ལྷ་དང་ལྷ་མིན་ཅོད་པན་གྱི། ཞབས་ཀྱི་པདྨོ་ལ་བཏུད་དེ། ཕོངས་པ་ཀུན་ལས་སྒྲོལ་མཛད་མ། སྒྲོལ་མ་ཡུམ་ལ་ཕྱག་འཚལ་ལོ། ད་སྐབས་སུ་བབ་པ་ནཱ་ལས་མར་ཏེ་ང་བཅས་ར་ད་རྗེ་བཙུན་སྒྲོལ་མའི་གི་ལོ་རྒྱུས་ལས་མར་བརྩམས་ཏེ་གི་སྦེ་རིམ་པ་བཞིན་དུ་ཏེ་རྗེ་བཙུན་སྒྲོལ་མའི་གི་རྣམ་ཐར་ག་དེ་སྦེ་དང་པོ་རྗེ་བཙུན་སྒྲོལ་མ་ཟེར་མི་འདི་ག་དེ་སྦེ་བྱུང་ཡི་ག། དེ་ལས་བར་དུ་ལུ་རྗེ་བཙུན་སྒྲོལ་མ་གིས་དེ་ལས་སངས་རྒྱས་སྒྲུབ་པའི་གི་ཐབས་རྣམ་པ་སྣ་ཚོགས་ག་དེ་སྦེ་མཛད་ཅི་ག། དེ་ལས་རྗེ་བཙུན་སྒྲོལ་མ་འདི་ཏེ་སངས་རྒྱས་ཐམས་ཅད་ཀྱི་ངོ་བོ་ལུ་ཏེ་སངས་རྒྱས་པའི་གི་ཤུལ་ལུ་ཏེ་སེམས་ཅན་གྱི་འགྲོ་དོན་མཛད་པའི་གི་སྐབས་གྲགས་ཆེ་བ་ཏེ་སྒྲོལ་མ་གི་འཇིགས་པ་བརྒྱད་དང་འཇིགས་པ་16་ལས་སྐྱོབ་པའི་གི་ལོ་རྒྱུས་འདི་ཚུ་ཏེ་སྔོན་རྒྱ་གར་ནང་བྱུང་བྱུངམ་ཨིན་པས། ཨ་ནི་འདི་ཚུ་དེ་ལས་རིམ་པ་བཞིན་དུ་སྦེ་ཏེ་བཅོམ་ལྡན་འདས་རྣམ་པར་སྣང་མཛད་ཀྱིས་གསུངས་མི་གི་སྒྲོལ་མའི་གི་བསྟོད་པ་ཏེ་21་ཟེར་མི་འདི་ཕྱག་འཚལ་21་གི་བསྟོད་པའི་གི་འགྲེལ་བཤད། དེ་ལས་རྗེ་བཙུན་སྒྲོལ་མའི་གི་བསྟོད་པ་ཏེ་21་འདི་ཏེ་ང་བཅས་ར་གིས་ཏེ་ད་ལྟ་བུ་ན་བུ་ཏེ་དེ་བཏོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གི་ཕན་ཡོན་ག་དེ་སྦེ་ཡོདཔ་ཨིན་ན། ད་ཨ་ནི་འདི་ཚུ་རིམ་པ་བཞིན་དུ་ཏེ་ནཱ་ལས་མར་ཏེ་ང་གིས་དུས་ཚོད་ཐོབ་དང་ཐོབ་དང་ཏེ་ཞུ་ནི་ཨིན་ཟེར། ད་དང་པ་ར་ང་བཅས་ར་ཏེ་གསང་སྔགས་ཀྱི་ཆོས་ཟེར་མི་འདི་ལུ་ཏེ་ལོ་རྒྱུས་དོན་གྱིས་མ་ཤེས་ན། གསང་ཆེན་ངེས་པའི་བཀའ་འདི་ལ། ཡིད་མི་ཆེས་པའི་སྐྱོན་དུ་འགྱུར་རོ་ཟེར་གསུངས་དོ་བཟུམ་སྦེ་ཏེ་ད་དེ་གི་རྒྱུ་མཚན་ཤེས་དགོཔ་འདི་ཁག་ཆེ་ལགས། ད་ང་བཅས་ར་ཡི་དམ་གྱི་ལྷ་ག་ཅི་ར་སྒྲུབ་སྟེ་འབད་དེ་འབད་ས་ཅི་རུང་ཡང་ཏེ་ཡི་དམ་གྱི་ལྷ་སྒྲུབ་དགོ་མི་གི་དོན་དག་འདི་དོན་དག་གཉིས་ཡོད་ལགས། མཆོག་དང་ཐུན་མོང་གི་དངོས་གྲུབ་ཀྱི་དོན་དག་ལུ་ཨིན། མཆོག་གི་དངོས་གྲུབ་ཟེར་མི་འདི་ཏེ་རང་ཉིད་སེམས་ཀྱི་ངོ་བོ་འདི་མངོན་དུ་གྱུར་ཏེ་གི་སྦེ་ཏེ་སངས་རྒྱས་པའི་གི་ཚེ་ནང་ལུ་མཆོག་གི་དངོས་གྲུབ་ཐོབ་ཟེར། ཏེ་དེ་ལུ་དངོས་གྲུབ་ཀྱི་མིང་བཏགས་ཏེ་གི་སྦེ་ཏེ་བཞགཔ་ཨིན་པས་ལགས། ད་དེ་ལས་ཐུན་མོང་གི་དངོས་གྲུབ་ཟེར་མི་འདི་ང་བཅས་ར་གནས་སྐབས་སུ་དེ་ལས་ཚེ་རིང་ནི་གཟུགས་བཟང་ནི་དབང་ཐང་རྒྱས་ནི་རླུང་རྟ་རྒྱས་ནི། ད་དང་ཕུ་འབད་བ་ཅིན་ཏེ་ད་ང་བཅས་ར་རྐང་མགྱོགས་ལོ་རིལ་བུ་ལོ་མིག་སྨན་ལོ་ས་འོག་ལོ་ཟེར་ལེ་ཤ་ཡོད། ད་དེ་ད་རེས་ནངས་པ་གནམ་མེད་ས་མེད་ཅིག་ར་ཏེ་དེ་གྲུབ་པའི་གི་ལོ་རྒྱུས་མིན་འདུག་ལགས། ཏེ་ཨིན་རུང་ད་རེས་ནངས་པ་ང་བཅས་རའི་གི་གནས་སྐབས་ནང་ལུ་དུས་ད་རེས་ཀྱི་གནས་སྐབས་ནང་ལུ་ཏེ་མནོ་བསམ་བཏང་བ་ཅིན་ད་དེ་ལས་རྗེ་བཙུན་སྒྲོལ་མ་འདི་སྒྲུབ་པ་ལས་བརྟེན་ཏེ་གནས་སྐབས་སུ་ཚེ་རིང་ནི་ནད་ཉུང་ནི་རླུང་རྟ་རྒྱས་ནི་དབང་ཐང་རྒྱས་ནི། དེ་ལས་ང་བཅས་ར་སྟེང་གདོན་གཟའ་དང་རྒྱུ་སྐར། བར་གདོན་བཙན་དང་རྒྱལ་པོ་མ་མོ། འོག་གདོན་ཀླུ་དང་ས་བདག་ལ་སོགས་པ་དེ་དག་ཐམས་ཅད་ཀྱི་གནོད་པ་ཐམས་ཅད་ཞི་ནི། ཏེ་ལྷག་པར་དུ་ང་བཅས་ར་ཚོང་རྐྱབ་མི་ཅིག་འབད་བ་ཅིན་ཚོང་གི་ལམ་ལུགས་འདི་ཚུ་ལེགས་ཤོམ་སྦེ་འགྱོ་ནི། བུ་རྒྱུད་སྤེལ་མི་འབད་བ་ཅིན་ཏེ་རང་གི་བུ་བུམོ་ཚ་བོ་ཚ་མོ་དང་བཅས་པ་ལུ་ཏེ་བར་ཆད་ག་ནི་མ་བྱུངམ་ཏེ་མི་རྒྱུད་འདི་ཚུ་ཏེ་དར་ཞིང་རྒྱས་ནི། ད་སངས་རྒྱས་ཀྱི་བསྟན་པ་འཛིན་པའི་དགེ་འདུན་གྱི་སྡེ་འཛིན་པའི་གི་བླ་མ་ཨིན་པ་ཅིན་དེ་ནང་ལུ་སངས་རྒྱས་ཀྱི་བསྟན་པ་རྒྱས། བསྟན་པ་འཛིན་པའི་བསྟན་འཛིན་གྱི་སྐྱེས་བུ་འདི་ཚུ་ཏེ་རིམ་པ་བཞིན་དུ་གསེར་གྱི་ཕྲེང་བ་ལྟ་བུ་སྦེ་བྱུང་ནི། ད་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་མཛད་མི་འབད་བ་ཅིན་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དེ་འབད་ས་ཅི་རུང་རྗེ་བཙུན་སྒྲོལ་མ་ལུ་གསོལཝ་བཏབ། གཞན་ཕན་གྱི་བྱང་ཆུབ་ཀྱི་སེམས་ཀྱི་སྒོ་ལས་སྦེ་ཏེ་རྒྱལ་ཁབ་ཀྱི་ཕྱག་ལཱ་མཛད་པ་ཅིན་རྒྱལ་ཁབ་དེ་ནང་ལུ་ཕན་ནི། རྒྱལ་ཁབ་ཀྱི་གནོད་པ་ཞི་ནི། རྒྱལ་ཁབ་ཀྱི་མུ་གེ་ཞི་ནི། རྒྱལ་ཁབ་ནང་དམག་འཁྲུག་པ་དེ་ཚུ་ག་ནི་མ་བྱུངམ་ཏེ་དར་ཞིང་རྒྱས་ཏེ་འགྱོ་ནི་གི་དགོས་པ། ད་ང་བཅས་ར་མཆོག་ཡོན་ཏན་འདོད་པའི་གི་ཏེ་མི་ཅིག་འབད་བ་ཅིན་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་གི་མཆོག་ཡོན་ཏན་ག་ཏེ་ར་ག་ཅི་ར་སྦྱང་སྟེ་འབད་ས་ཅི་རུང་དེ་དག་ཐམས་ཅད་གེགས་མེད་མཐར་ཕྱིན་ཏེ་གི་སྦེ་རང་གིས་སྦྱངས་པའི་ཡོན་ཏན་འདི་གིས་ཏེ་ད་བསྟན་པ་དང་སེམས་ཅན་རྒྱལ་ཁབ་རང་གི་རྗེས་འཇུག་འདི་ཚུ་ལུ་ཕན་ཐོགས་ནི་གི་གོ་སྐབས་ལེ་ཤ་ཡོད། ད་ཨ་ནི་ལས་བརྟེན་ཏེ་གི་ང་བཅས་ར་ཏེ་ད་གང་ཟག་རང་རྐྱངམ་གཅིག་གིས་ཏེ་འབད་དགོ་པ་ཅིན་དེ་ལས་ག་ཅི་ར་འབད་དེ་འབད་ས་ཅི་རུང་ལཱ་ཁག་ཡོད། དེ་ལས་བརྟེན་ཏེ་གི་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ་འདི་གིས་ཏེ་ང་བཅས་ར་གསང་སྔགས་ཀྱི་རྒྱུད་སྡེ་མང་པོ་ཅིག་གསུངས་ཏེ་གི་སྦེ་དེ་དང་འབྲེལ་དེ་ལུ་བརྟེན་ཡི་དམ་གྱི་ལྷ་འདི་ཚུ་ལུ་བརྟེན་ཏེ་གི་འགྱོ་བ་ཅིན་ད་ཨ་ནི་འདི་ཚུ་གི་གྲོགས་རམ་དེ་ཚུ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་རང་གི་ལས་དང་བྱ་བ་གནས་སྐབས་དང་མཐར་ཐུག་གི་ཏེ་ད་དགོས་པ་འདི་ཚུ་དེ་སྦེ་གྲུབ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གཏམ་རྒྱུད་ལུ་ག་དེ་སྦེ་ཡོད་ཟེར་བ་ཅིན་གཏམ་རྒྱུད་ཟེར་མེན་པས། ཏེ་ཧེ་མ་ང་བཅས་ར་ཏེ་རྒྱལ་བ་ཀརྨ་པ་སྐུ་ཕྲེང་ད་སྐུ་ཕྲེང་འདི་ང་ཏན་ཏན་ཅིག་སེམས་ཁར་མིན་ནུག་ལགས། སྐུ་ཕྲེང་གཅིག་གི་གསུང་ནང་ལུ་འདུག། ཏེ་ད་ང་བཅས་ར་གི་མཆོག་དང་ཐུན་མོང་གི་དངོས་གྲུབ་འདོད་འདོད་ཀྱི་ལྷ་ག་གིས་ལྷ་སྒྲུབ་ཨིན་པས་ཟེར། དེ་འབདཝ་ད་ལུ་ལྷ་འདི་སྒྲུབ་ཐངས་ཤེས་དགོ་ཟེར། སྒྲུབ་ཐབས་ག་ཨིན་ག་ཨ་ནི་ལུ་གཙོ་བོ་བསྟེན་དགོ་ཟེར། མཆོག་གི་དངོས་གྲུབ་དོན་དུ་གཉེར་བའི་གང་ཟག་ཅིག་གིས་ལྷ་ཅིག་སྒྲུབ་པ་ཅིན་ལྷ་ཡི་དམ་བདེ་མཆོག་འཁོར་ལོ་ལས་ཏེ་སྒྲུབ་ཐབས་ཉེ་བ་མེད་ཟེར་མཆོག་གི་དངོས་གྲུབ་ལུ། ད་དེ་ལས་ཐུན་མོང་གི་དངོས་གྲུབ་ཟེར་བ་ཅིན་ད་ཅི་ང་ཞུ་མི་འདི་ཚུ་ཨིན། ཐུན་མོང་གི་དངོས་གྲུབ་ཚེ་རིང་ནི་ནད་ཉུང་ནི་ད་ལཱ་དང་བྱ་བ་ག་ཅི་ར་བརྩམས་ཏེ་འབད་དེ་འབད་ས་ཅི་རུང་གེགས་མེད་ཡིད་བཞིན་དུ་འགྲུབ་ནི་གི་མནོ་བསམ་བཏང་སྟེ་གི་སྦེ་ དེ་ལས་ལྷ་ཅིག་སྒྲུབ་པ་ཅིན་རྗེ་བཙུན་སྒྲོལ་མ་ལས་ཏེ་སྒྲུབ་ཐབས་ཉེ་བ་ག་ཡང་མེད་ཟེར། ཏེ་སྐྱེས་བུ་མཚན་ཉིད་དང་ལྡན་པ་ཏེ་སྐྱེས་བུ་ཚད་མ་གི་གསུང་ཨིན་ལགས། ད་ཨ་ནི་ལུ་བརྟེན་ཏེ་གིས་སྔོན་བྱོན་གྱི་བླ་མ་རྒྱལ་བ་གོང་མ་འདི་ཚུ་གིས་ཏེ་ལྷ་འདི་ཚུ་སྒྲུབ་པའི་སྐབས་ལུ་མཆོག་གི་དངོས་གྲུབ་དོན་དུ་གཉེར་བའི་གང་ཟག་ཅིག་ཨིན་པ་ཅིན་མང་ཆེ་བ་གིས་ཏེ་ང་བཅས་ར་བཀའ་བརྒྱུད་པའི་གི་ནང་ལུ་འབད་བ་ཅིན་ཏེ་ཡི་དམ་གྱི་གཙོ་བོ་དཔལ་བདེ་མཆོག་འཁོར་ལོ་ཨིན། ཏེ་བདེ་མཆོག་འཁོར་ལོ་འདི་གཙོ་བོ་བཏོན་ཏེ་སྒྲུབ་མི་འདི་ཨ་ནི་མས། ད་དེ་ལས་ད་ང་བཅས་ར་གནས་སྐབས་ཐུན་མོང་གི་དངོས་གྲུབ་དོན་དུ་གཉེར་མི་ཅིག་ཨིན་པ་ཅིན་ཆོས་ལུགས་ག་ཅི་ར་ཨིན་ཏེ་འབད་ས་ཅི་རུང་ས་དགེ་བཀའ་རྙིང་རིས་སུ་མ་ཆད་པའི་གི་ཆོས་ལུགས་ག་ནང་ར་འབད་དེ་འབད་ས་ཅི་རུང་ཏེ་རྗེ་བཙུན་སྒྲོལ་མ་སྒྲུབ། རྗེ་བཙུན་སྒྲོལ་མའི་གི་གྲོགས་དང་འཕྲིན་ལས་ལུ་བརྟེན་ཏེ་གིས་སྦེ་ཏེ་སྐྱེས་བུ་དམ་པ་འདི་ཚུ་ཡང་མཛད་པ་འཕྲིན་ལས་དར་ཞིང་རྒྱས། སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད། ང་བཅས་ར་འཇིག་རྟེན་ཁྱིམ་པ་ཅིག་འབད་དེ་འབད་ས་ཅི་རུང་ཏེ་ད་མ་རྗེ་བཙུན་སྒྲོལ་མའི་གི་ཏེ་ཁོ་རའི་གི་ཕན་ཡོན་ནང་ལུ་བུ་འདོད་པས་ནི་བུ་ཐོབ་འགྱུར་ཞིང་། ནོར་འདོད་པས་ནི་ནོར་རྣམས་ཉིད་ཐོབ། འདོད་པ་ཐམས་ཅད་ཐོབ་པར་འགྱུར་ཏེ་ཟེར་མི་གི་ཚིག་འདི་གིས་གསུངས་དོ་བཟུམ་སྦེ་བུ་འདོད་མི་ལུ་བུ། ནོར་འདོད་མི་ལུ་ནོར། ལོངས་སྤྱོད་འདོད་མི་ལུ་ལོངས་སྤྱོད། དབང་ཐང་འདོད་མི་ལུ་དབང་ཐང་། ད་ག་རང་གི་འདོད་པ་དེ་དག་ཐམས་ཅད་ཏེ་རྗེ་བཙུན་སྒྲོལ་མ་འདི་སྒྲུབ་ཐབས་ཉིད་ལ་བྱིན་རླབས་ཆེ། ཏེ་མོ་ལུ་བསྟོད་པ་ཅིན་ཏེ་ཨ་ནི་བྱིན་རླབས་མྱུར་བ་ཨིན་ཟེར། ད་ཨ་ནི་ལས་བརྟེན་ཏེ་གིས་ད་རེས་ནངས་པ་ང་བཅས་ར་གི་ད་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅི་རུང་འབྲུག་རྒྱལ་ཁབ་འདི་གསང་སྔགས་ཀྱི་བསྟན་པ་དར་བའི་ཡུལ་ཨིན། དེ་ལས་བརྟེན་ཏེ་གིས་སྦེ་ཧེ་མ་ལས་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྒྲོལ་མ་འདི་ཏེ་གཙོ་བོ་བཏོན་མི་ལེ་ཤ་ཅིག་ར་ཡོད་ལགས། ད་རྫོང་གཞིས་ནང་འབད་དེ་འབད་ས་ཅི་རུང་སྒྲོལ་མའི་གི་ལྷ་ཁང་ཟེར་སོ་སོ་སྦེ་ཏེ་བཞེངས་ཏེ་གིས་སྦེ་ཨ་ནི་སྦེ་ཡོད། ཏེ་ད་རེས་ནངས་པ་བཟུམ་ཅིག་འབད་ས་ཅི་རུང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྒྲོལ་མ་བསྟེན། སྒྲོལ་མ་ལུ་གསོལ། སྒྲོལ་མ་ལུ་ཏེ་ད་སྐྱབས་འཚོལ་ཏེ་གིས་སྦེ་ཏེ་ལཱ་དང་བྱ་བ་ག་ཅི་ར་འབད་རུང་ཏེ་ད་རིམ་གྲོ་ཅིག་རྒྱས་ཏེ་མ་འབད་ས་ཅི་རུང་སྒྲོལ་ཆོག་བརྒྱ་རྩ་བཏང་མི་ལོ། དེ་བཟུམ་སྦེ་སྒྲོལ་མའི་གཡུལ་སྡོམ་བཏང་མི་ལོ་ཟེར་མི་འདི་ཚུ་ག་ར་ཏེ་རྗེ་བཙུན་སྒྲོལ་མ་ལུ་ཏེ་ད་བསྟེན། རྗེ་བཙུན་སྒྲོལ་མ་ལུ་དད་པ་ཡོད་པ་ལུ་བརྟེན་ཏེ་གིས་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་སྒྲོལ་མའི་གི་འབྱུང་ཁུངས་ཅིག་དང་པ་ར་ཏེ་ལེགས་ཤོམ་སྦེ་ཤེས་པ་ཅིན་ད་ཏེ་ཕར་རྒྱུ་མཚན་ཤེས་ཏེ་གིས་སྦེ་ཏེ་སྒྲུབ་མི་འདི་དང་རྒྱུ་མཚན་མ་ཤེས་པར་སྒྲུབ་མི་འདི་མི་འདྲ་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དང་པ་ར་ཏེ་སྒྲོལ་མའི་གི་འབྱུང་ཁུངས་འདི་ཚུ། ད་སྒྲོལ་མའི་འབྱུང་ཁུངས་འདི་ཚུ་ཡང་ཏེ་ད་གསང་སྔགས་ཀྱི་རྒྱུད་སྡེ་འདི་ཚུ་ནང་ལུ་སྒྲོལ་མའི་གི་རྒྱུད་ཏེ་ད་བྱེ་བ་ས་ཡ་འབུམ་སྡེ་སྦེ་གསུངས་ཏེ་ཡོད་པའི་ལོ་རྒྱུས་མས། ཨིན་རུང་ང་བཅས་འཛམ་བུ་གི་གླིང་འདི་ནང་ལུ་ཏེ་དེ་ཙམ་ཅིག་ར་མ་དར་བར། ད་ཧེ་མ་བདག་ཅག་གི་སྟོན་པ་སྐུ་ཁོ་ར་སྐུ་ངོ་བོ་བཞུགས་པའི་གི་སྐབས་ལུ་དངོས་སུ་ཏེ་ཐེག་དམན་གྱི་ཆོས་གཙོ་བོ་བཏོན་གསུངས་ཏེ་གིས་སྦེ། ཏེ་ཐེག་ཆེན་གྱི་ཆོས་དེ་ཙམ་ཅིག་མ་དར་བའི་ཁར་ལུ་གསང་སྔགས་འདི་དེ་ཅང་ཏེ་རུང་གང་ཟག་སྐལ་བ་དང་ལྡན་པ་རེ་རེ་གཉིས་གཉིས་ཀྱིས་སྦེ་ཏེ་མ་གཏོགས་ཅིག་པོ་ཏེ་ཡོངས་གྲགས་མིན་ནུག་ལགས། ད་སྟོན་པ་མྱ་ངན་ལས་འདས་ཏེ་གིས་སྦེ་ཏེ་ལོ་400་གི་རྒྱབ་ལས་ཏེ་དཔལ་མགོན་འཕགས་པ་ཀླུ་སྒྲུབ་བྱོན། དཔལ་མགོན་འཕགས་པ་ཀླུ་སྒྲུབ་བྱོན་པ་ལས་འགོ་བཙུགས་ཏེ་ནཱ་ལས་མར་ཏེ་ད་ང་བཅས་ར་སྟོན་པ་བཅོམ་ལྡན་འདས་ཁོ་ར་གིས་འཇམ་དཔལ་རྩ་བའི་རྒྱུད་འདི་ཚུ་ནང་ལུ་ལུང་བསྟན་བཞག་པའི་གི་སྐྱེས་བུ་དམ་པ་མང་རབས་ཅིག་ཏེ་བྱོན་ཏེ་གིས་སྦེ་ཐེག་ཆེན་གྱི་བསྟན་པ་སྤྱི་དང་ཏེ་ལྷག་པར་དུ་གསང་སྔགས་ཀྱི་བསྟན་པ་འདི་ཏེ་རྒྱ་གར་འཕགས་པའི་ཡུལ་ལུ་ཏེ་དེ་སྦེ་རྒྱས་རྒྱསཔ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་སྟོན་པ་བཅོམ་ལྡན་འདས་ཀྱིས་ང་ནི་མྱ་ངན་འདས་འོག་ཏུ། ལོ་ནི་400་ལོན་པ་ན། ཏེ་ད་ལྷོ་ཕྱོགས་བེ་ཏའི་ཡུལ་དུ་ནི། དགེ་སློང་དཔལ་ལྡན་ཆེ་གྲགས་པ། དེ་མིང་ཀླུ་ཞེས་བོས་པ་དེ། ཟེར་ད་ལུང་བསྟན་ཏེ་གིས་གསུངས་དོ་བཟུམ་སྦེ་ཏེ་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་པའི་གི་ལོ་400་གི་རྗེས་སུ་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་རྒྱ་གར་ལྷོ་ཕྱོགས་བེ་ཏའི་ཡུལ་ལུ་འཁྲུངས། ཏེ་རིམ་པ་བཞིན་དུ་སྦེ་ད་ཁོ་གི་རྣམ་ཐར་བཤད་པ་ཅིན་ད་སོ་སོ་ཨིན་པས། ད་ཨ་ནི་ལས་འགོ་བཙུགས་ཏེ་ཐེག་ཆེན་གྱི་བསྟན་པ་དར་ནི་འགོ་བཙུགས་པའི་ཁར་ལུ་ད་ཨ་ནི་ལས་མར་རིམ་པ་བཞིན་དུ་ཏེ་ང་བཅས་ར་རྒྱ་གར་གྱི་སློབ་དཔོན་ཏེ་ད་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཨིན་རུང་འདྲ། སྔགས་ཀྱི་ནང་ལུ་འབད་བ་ཅིན་ཏེ་རྒྱ་གར་གྱི་གྲུབ་ཐོབ་80་ལ་སོགས་པ་བྱོན་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་ལས་འགོ་བཙུགས་ཏེ་གིས་སྦེ་ཏེ་སྒྲོལ་མའི་གི་རྒྱུད་འདི་ཚུ་ཡང་རིམ་པ་བཞིན་དུ་ཏེ་དར་ཏེ་གིས་ཏེ་དེ་སྦེ་འོང་ནུག་ཟེར་ཞུ་ནི། ད་ལྷག་པར་དུ་སྒྲོལ་མའི་རྒྱུད་ཀྱི་འབྱུང་ཁུངས་ད་ང་བཅས་ར་ད་སྒྲོལ་མའི་གི་འབྱུང་ཁུངས་ཏེ་ཡོངས་གྲགས་ལུ་འབད་བ་ཅིན་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་ཧེ་མ་ར་ད་ཏེ་ང་བཅས་ར་ད་རེས་ཀྱི་འཇིག་རྟེན་གྱི་ཁམས་འདི་གི་སྟོན་པ་ཤཱཀྱ་ཐུབ་པ་མ་བྱོན་མི་ཧེ་མ་ལས་ཀྱི་ལོ་རྒྱུས་ཨིན་ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཧེ་མ་ཏེ་ད་ཐོག་མ་མེད་པའི་གི་དུས་ཏེ་གནམ་མེད་ས་མེད་བསྐལ་པ་མང་པོ་གི་ཧེ་མ་ལས་མས། ཨ་ནཱ་ལུ་ཏེ་འཇིག་རྟེན་གྱི་ཁམས་སྣ་ཚོགས་འོད་ཟེར་མི་ཅིག་ཡོད་ཟེར། ད་ཨ་ནི་འཇིག་རྟེན་གྱི་ཁམས་སྣ་ཚོགས་འོད་ཟེར་མི་འདི་ནང་ལུ་ཏེ་ད་དེའི་སྐབས་སུ་ལུ་སངས་རྒྱས་འདི་ག་བྱོན་ནུག་ཟེར་བ་ཅིན་ཏེ་བཅོམ་ལྡན་འདས་དེ་བཞིན་གཤེགས་པ་རྔ་སྒྲ་ཟེར་མི་འདི་ཏེ་འཇིག་རྟེན་གྱི་ཁམས་སྣ་ཚོགས་འོད་ཟེར་མི་ནང་ལུ་བྱོན། ཆོས་ཀྱི་འཁོར་ལོ་བསྐོར། ད་ཨ་ནི་སྦེ་བཞུགསཔ་ད་ལུ་ད་ཨ་ནི་གི་ཚེ་ནང་ལུ་དུས་དེའི་ཚེ་དེའི་དུས་ནང་ལུ་དེ་ལས་དེ་བཞིན་གཤེགས་པ་རྔ་སྒྲ་འཇིག་རྟེན་དུ་བྱོན་མི་གི་སྐབས་འཇིག་རྟེན་གྱི་ཁམས་སྣ་ཚོགས་འོད་ཟེར་གྱི་ཏེ་ད་ཞིང་འདི་ནང་ལུ་ད་སངས་རྒྱས་ཀྱི་བསྟན་པ་ལུ་གནམ་མེད་ས་མེད་དད་པ་ཡོད་མི་དེ་ལས་ཏེ་ཨ་ནཱ་གི་ཡུལ་དེའི་རྒྱལཔོ་ཏེ་རྒྱལཔོ་འདི་གི་བུམོ་རྒྱལ་པོའི་གི་སྲསམོ་ཨིན་པས། ཏེ་ཡེ་ཤེས་ཟླ་བ་ཟེར་མི་ཅིག་ཡོད་ཟེར་མས་ལགས། ད་ཨ་ནི་ཡེ་ཤེས་ཟླ་བ་ཟེར་མི་འདི་ཏེ་ད་བྱོན་ཞིནམ་ལས་ད་ཨ་ནི་རྒྱལ་པོའི་གི་སྲསམོ་ཡེ་ཤེས་ཟླ་བ་འདི་གིས་ ད་དེ་བཞིན་གཤེགས་པ་རྔ་སྒྲ་ད་འཁོར་དང་བཅས་པ་ད་འཁོར་ཉན་ཐོས་བྱང་ཆུབ་སེམས་དཔའ་འཕགས་པའི་དགེ་འདུན་གྲངས་མེད་པ་ཅིག་ལུ་ད་མོ་གིས་སྦྱིན་བདག་འབད་དེ་གིས་སྦེ་དེ་ལས་ཏེ་ལོ་བྱེ་བ་བརྒྱ་སྟོང་གི་བར་དུ་ལུ་ད་དེ་འབད་བ་ཅིན་ལོ་བྱེ་བ་བརྒྱ་སྟོང་ཟེར་བ་ཅིན་བྱེ་བ་འབད་མི་ཏེ་བརྒྱ་དང་སྟོང་སྦེ་ད་ལོ་གྱངས་ཁ་ད་ཨ་ནི་སྦེ་འགྱོ་འགྱོཝ་གི་ལོ་རྒྱུས་མས། ཨ་ནེམ་ཅིག་གི་རིང་ལུ་ཏེ་ད་དེ་བཞིན་གཤེགས་པ་རྔ་སྒྲ་འཁོར་ཉན་ཐོས་བྱང་ཆུབ་སེམས་དཔའ་དང་བཅས་པ་འཕགས་པའི་དགེ་འདུན་འདི་ཚུ་ལུ་ཏེ་རྒྱལ་པོའི་གི་སྲསམོ་ཏེ་ཡེ་ཤེས་ཟླ་བ་གིས་བསྙེན་བཀུར་ཞུ། བསྙེན་བཀུར་དེ་ག་དེ་སྦེ་ཞུ་ནུག་ཟེར་བ་ཅིན་ཉིནམ་རེ་རེ་བཞིན་དུ་ལུ་ཏེ་ད་ཨ་ནི་ཁོང་ར་མོ་ར་བཞུགས་སའི་གི་ས་ཆ་དེ་བཞིན་གཤེགས་པ་རྔ་སྒྲ་བཞུགས་སའི་གི་ཞིང་འདི་ནང་ལུ་དེ་ལས་ཕྱོགས་བཅུ་ལུ་ཟེར་བ་ཅིན་ཏེ་ཤར་ལྷོ་ནུབ་བྱང་ཤར་ལྷོ་ལྷོ་ནུབ་ནུབ་བྱང་བྱང་ཤར་དེ་ལས་སྟེང་འོག་ད་ཨ་ནི་གི་ཏེ་ཕྱོགས་བཅུ་ནང་ལུ་དཔག་ཚད་12་ཟེར་བ་ཅིན་ད་ང་བཅས་ར་དཔག་ཚད་རེ་རེ་ནང་ལུ་ཏེ་ང་བཅས་ར་རྒྱང་གྲགས་བརྒྱད་བརྒྱད་ཡོད་པའི་གི་ལོ་རྒྱུས་མས་ལགས། རྒྱང་གྲགས་རེ་རེ་ནང་ལུ་གཞུ་དོང་500་རེ་ཡོདཔ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གཞུ་དོང་500་གི་རྒྱང་གྲགས་གཅིག་དང་ཕུ་གི་རྩི་ཐངས་ཨིན་མས་ལགས། ཏེ་རྒྱང་གྲགས་བརྒྱད་ཀྱི་དཔག་ཚད་གཅིག་ཟེར་རྩིཝ་ད་ལུ་ཏེ་དཔག་ཚད་གཅིག་ནང་ལུ་དེ་ལས་ག་ཅི་ལོ་ང་བཅས་ཀྱི་མི་ཡི་གི་གཞུ་དོང་འབད་བ་ཅིན་ཏེ་གཞུ་དོང་ད་500་འབད་མི་བརྒྱད་འབདཝ་ད་ལུ་དེ་ལས་ཏེ་4000་མས་སྨོ། ཏེ་དོང་4000། མི་ཡི་གི་ཏེ་གཞུ་དོང་4000་ལུ་དེ་ལས་ཏེ་ང་བཅས་ར་གི་དཔག་ཚད་གཅིག་སྦེ་རྩིཝ་ཨིན་མས་ལགས། ད་ཨ་ནི་བཟུམ་གྱི་ད་ས་ཡི་ཁྱོན་རྒྱ་ཆེ་ཆུང་ཨ་ནི་དཔག་ཚད་12་ཀྱི་ནང་འཁོད་ནང་ལུ་དེ་ལས་ཏེ་རིན་པོ་ཆེ་གསེར་དངུལ་གཡུ་བྱུ་རུ་མུ་ཏིག་ལ་སོགས་པ་གིས་ཏེ་བར་ན་ས་སྟོང་ཟེར་མི་འདི་ག་ནི་མེད་པར་བཀང་སྟེ་གི་སྦེ་ཏེ་མཆོད་པའི་གི་རྫས་འདི་ཚུ་ཨ་ནི་སྦེ་བཤམས་ཏེ་གི་སྦེ་ཏེ་དེ་བཞིན་གཤེགས་པ་རྔ་སྒྲ་འཁོར་དང་བཅས་པ་ལུ་དེ་སྦེ་ཏེ་བཤམས་ཏེ་གི་མཆོད་པ་ཕུལ་ཡི་ཟེར་མས་ལགས། ད་ཨ་ནི་མཆོད་པ་ཕུལ་བའི་གི་མཐའ་མ་ལུ་མོ་གིས་ཏེ་དང་པ་ར་ཏེ་ང་བཅས་ར་ཐེག་པ་ཆེན་པོའི་གི་སྒོ་རུ་ཞུགས་ཏེ་གི་སྦེ་བྱང་ཆུབ་མཆོག་ཏུ་སེམས་བསྐྱེད། ད་བྱང་ཆུབ་མཆོག་ཏུ་སེམས་བསྐྱེད་ཐངས་འདི་ག་དེ་སྦེ་སྨོ། ད་རེས་ནངས་པ་ང་བཅས་ར་བྱང་སྡོམ་ཞུ་ཟེར་ཞུ་ནི་ཡོདཔ་ཏེ་སྨོ་ཤིག་ལགས། ཏེ་ད་སྔོན་གྱི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱི་སྤྱན་སྔར་ལུ་ཏེ་ཇི་ལྟར་སྔོན་གྱི་བདེ་གཤེགས་ཀྱིས་བྱང་ཆུབ་ཐུགས་ནི་བསྐྱེད་པ་དང་། བྱང་ཆུབ་སེམས་དཔའི་བསླབ་པ་ལ། རིམ་པ་བཞིན་དུ་བསླབ་པ་ལྟར། ཏེ་དེ་བཞིན་བདག་གིས་ཀྱང་ཏེ་ད་བྱང་ཆུབ་ཐུགས་བསྐྱེད་དེ་བྱང་ཆུབ་སེམས་དཔའི་བསླབ་པ་ལུ་བསླབ་ནི་ཟེར། ད་ཨ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་ཐངས་འདི་ཨ་ནི་སྨོ། བྱང་ཆུབ་མཆོག་ཏུ་ཐུགས་བསྐྱེད་ཐངས་འདི་སྔོན་གྱི་བདེ་བར་གཤེགས་པ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དེ་ལས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། ཐུགས་བསྐྱེད་པ་ཙམ་དུ་མ་ཚད་ཐུགས་བསྐྱེད་པའི་གི་རྗེས་སུ་ལུ་ཏེ་ལམ་ཕ་རོལ་ཏུ་ཕྱིན་པ་དྲུག་ལུ་བསླབ་སྟེ་གི་སྦེ་མཛད་དོ་བཟུམ་སྦེ་ད་ང་གིས་སྔོན་གྱི་དེ་བཞིན་གཤེགས་པ་ཐམས་ཅད་ཀྱི་རྗེས་སུ་འཇུག་ནི་ཨིན་ཟེར། ད་རེས་ལས་ཉིནམ་ད་རེས་ལས་འགོ་བཙུགས་ཏེ་གི་ང་གིས་ཏེ་ལམ་ཕ་རོལ་ཏུ་ཕྱིན་པ་དྲུག་ལུ་སྤྱོད་དེ་གི་སྦེ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཏེ་སངས་རྒྱས་ཀྱི་གོ་འཕང་སྒྲུབ་ནི་ཨིན་ཟེར་མནོ་བསམ་བཏང་མི་འདི་ལུ་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་པ་ཟེར། བྱང་ཆུབ་ཟེར་མི་འདི་སངས་རྒྱས་ཀྱི་གོ་འཕང་ཨིན། ཨ་ནི་ཐོབ་ནི་གི་དོན་དག་ལུ་ཏེ་ང་བཅས་ར་མནོ་བསམ་བཏང་སྟེ་གི་སྦེ་དམ་བཅས་ཏེ་གི་སྦེ་ད་ང་ཨ་ནི་སྦེ་འབད་ནི་ཨིན་ཟེར་མི་འདི་ལུ་ཏེ་བྱང་ཆུབ་མཆོག་ཏུ་དམ་བཅས་བྱང་ཆུབ་མཆོག་ཏུ་སེམས་བསྐྱེད་ཟེར་སླབ་ནི་སྨོ། ད་འདི་གོ་བ་ཕར་ལས་སླ་ཏོག་ཏོ་ཚ་ང་བཅས་ར་འཇམ་ཏོང་ཏོ་གི་སྒོ་ལས་གོ་བ་ལེན་ཐངས་འདི་ཨ་ནི་སྦེ་ཨིན་ལགས། ད་དེ་ཕར་བྱང་ཆུབ་མཆོག་ཏུ་ཐུགས་བསྐྱེད་ཐངས་དང་སླབ་ཐངས་རིམ་པ་བཞིན་དུ་རིམ་པ་འདི་ཚུ་ཏེ་སངས་རྒྱས་ཀྱི་བཀའ་དེ་ལས་རྗེས་འཇུག་མཁས་པའི་གི་བསྟན་བཅོས་འདི་ཚུ་ལུ་ང་བཅས་ར་གིས་ཏེ་ཐོས་བསམ་འབད་དེ་ལུ་སྦྱང་བ་འབད་དེ་གི་སྦེ་ཏེ་དེའི་གི་ཏེ་ད་རྒྱུ་མཚན་འདི་ཚུ་ཏེ་ཞིབ་ཅིང་ཕྲ་བ་སྦེ་ཤེས་དགོ་པ་ཅིན་དེ་སྦེ་འབད་དགོ་ཟེར་ཞུ་ནི། ཨིན་རུང་ད་ལྟོ་ནཱ་ཏེ་དེ་ཚུ་ཆ་མཉམ་ར་བཤད་སྡོད་པ་ཅིན་ཏེ་དུས་ཚོད་ལེ་ཤ་འགྱོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་རྒྱལ་པོ་བུ་མོ་ཡེ་ཤེས་ཟླ་བ་འདི་གིས་དེ་ལས་ཏེ་ད་ཨ་ནི་དེ་བཞིན་གཤེགས་པ་རྔ་སྒྲ་འཁོར་དང་བཅས་པའི་སྤྱན་སྔར་ལུ་དང་པ་ར་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་བསྐྱེདཔ་ཨིན། ད་ཨ་ནི་གི་ཨ་ནི་བཟུམ་མའི་གི་མོ་གིས་ཏེ་ལོ་མང་པོ་ཅིག་ཏེ་དེ་བཞིན་གཤེགས་པ་འཁོར་དང་བཅས་པ་ལུ་བསྙེན་བཀུར་ཞུ་བྱང་ཆུབ་མཆོག་ཏུ་སེམས་བསྐྱེད་འབདཝ་ད་ལུ་ད་ཨ་ནི་ཁྱོད་ཀྱིས་ད་ཚུན་ཚོད་ད་ཨ་ནི་གི་ཚེ་ནང་ལུ་དེ་ནང་ལུ་བཞུགས་པའི་དེ་བཞིན་གཤེགས་པ་རྔ་སྒྲ་འཁོར་དང་བཅས་པ་ཏེ་དེ་ལས་ཏེ་ག་ཅི་ལོ་སངས་རྒྱས་དང་བྱང་ཆུབ་སེམས་དཔའ་ད་ཁོང་གིས་ག་དེ་སྦེ་གསུངས་ནུག་ཟེར་བ་ཅིན་རྒྱལ་པོ་བུ་མོ་ཡེ་ཤེས་ཟླ་བ་ལུ་ཏེ་ད་ཁྱོད་ཀྱིས་ཏེ་ད་ཚུན་ཚོད་འབད་བའི་གི་དགེ་བའི་རྩ་བ་འདི་ལས་བརྟེན་ཏེ་གི་སྦེ་ཚེ་འདི་ལུ་ར་ཁྱོད་སྐྱེས་པ་ཕོ་ཡི་གི་ལུས་སུ་གྱུར་ཏེ་གི་སྦེ་ཏེ་དེ་སྦེ་འགྱུར་བཅུག། སངས་རྒྱས་ཀྱི་བསྟན་པ་ལུ་བྱ་བ་བྱས་པས་ཟེར། ཏེ་ཁྱོད་ཀྱིས་སྨོན་ལམ་འདི་ཨ་ནི་སྦེ་བཏབ་ཟེར། བཏབ་བཏབ་འདྲཝ་ཅིག་འབད་བ་ཅིན་དེ་ལས་ཁྱོད་ཀྱི་སྨོན་ལམ་འདི་དེ་དེ་བཞིན་དུ་འགྲུབ་པའི་མཐུན་འགྱུར་ང་བཅས་ར་གིས་མཛད་དེ་གི་སྦེ་ཁྱོད་ཀྱི་ཚེ་འདི་ལུ་ར་ད་ལྟོ་མོ་ཟ་མ་མོ་ཡི་ལུས་འབད་དེ་འབད་དེ། ད་ཨ་ནི་མོ་ཡི་ལུས་ལས་ཕོ་ཡི་ལུས་སུ་གྱུར་ཏེ་གི་སྦེ་སངས་རྒྱས་ཀྱི་བསྟན་པ་ལུ་ཏེ་བྱ་བ་བྱེད་འོང་ཟེར་འབདཝ་ད་ལུ་ད་ཨ་ནི་གི་ཁོང་གིས་ཨ་ནི་སྦེ་བཀའ་གནང་གནངམ་མས། རྒྱལ་པོའི་བུ་མོ་ཡེ་ཤེས་ཟླ་བ་ལུ། ད་རྒྱལ་པོའི་བུ་མོ་ཡེ་ཤེས་ཟླ་བ་ལུ་ཨ་ནི་སྦེ་བཀའ་གནངམ་ད་ལུ་ཏེ་རྒྱལ་པོའི་བུ་མོ་ཡེ་ཤེས་ཟླ་བ་གིས་ཞུ་ཡི་ཟེར་མས། ད་འདི་ན་སྐྱེས་པ་མེད་ཅིང་བུད་མེད་མེད། བདག་མེད་གང་ཟག་མེད་ཅིང་རྣམ་རིག་མེད། ཕོ་མོ་བརྟག་པ་འདི་ནི་ཡ་མ་བརླ། འཇིག་རྟེན་བློ་ངན་རྣམ་པར་འཁྲུལ་པར་འགྱུར། ཟེར་དང་པ་ར་མོ་གིས་ཨ་ནི་སྦེ་ཞུ་ཡི་ཟེར་མས། ད་དོན་དག་ངོ་མ་ལུ་འབད་བ་ཅིན་ ཕོ་རྒས་དང་ཨམ་སྲུ་ཟེར་སོ་སོ་ག་ནི་ཡང་མེད་ཟེར། ག་ཡ་ར་འགྲོ་བ་མི་ཡི་ལུས་ཨིན་ཟེར་ཨིན་མས། དོན་དུ་ལུ་ངོ་མ་འབད་བ་ཅིན་ཏེ་བདག་མེད་པ། གང་ཟག་གི་བདག་མེད་པ་ཟེར་གོ་ལས་ཆ་མཉམ་ར་བདག་མེད་ཨིན་པས་ཟེར། དེ་ནང་ལུ་བདག་མེད་པ་ཟེར་མི་འདི་གི་གནས་སྐབས་ནང་ལྷོད་གོ་ལས་སྐྱེས་པ་ཨིན་ལོ་བུད་མེད་ཨིན་ལོ་ཟེར་ག་ཏེ་ཡོད་ཟེར། བདག་མེད་གང་ཟག་མི་གཅིག་རྣམ་རིག་མེད་ཟེར་ཨིན་མས། ད་ད་ལྟོ་ང་བཅས་ཀྱི་འཇིག་རྟེན་མ་དག་པའི་གི་ངོ་ནང་ལུ་ཏེ་ད་དབང་པོ་ལུ་བརྟེན་ལུས་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ཏེ་གཅིག་ཕོ་གཅིག་མོ་ཟེར་ཏེ་བཏགས་ཏེ་བཞག་བཞགཔ་ཨིན། དེ་ཚུ་ཆ་མཉམ་ར་ཏེ་མ་དག་འཁྲུལ་པའི་གི་ངོ་ནང་ཨིན་པས་ཟེར། དེ་ལས་བརྟེན་ཏེ་གི་སྦེ་འཇིག་རྟེན་བློ་ངན་རྣམ་པར་འཁྲུལ་པ་ལས་བརྟེན་ཏེ་གི་སྦེ་ཏེ་སྐྱེས་པ་ཕོ་ཨིན་མས་ཟེར། ཏེ་སྐྱེ་བ་ག་ཅི་གིས་ཐོབ་ལོ་ཟེར། ཨ་ནི་ཟ་མ་ཚུ་ཏེ་ད་ཟ་མ་བུད་མེད་ཀྱི་ལུས་མས་ཟེར་མི་འདི་ཚུ་ཨ་ནི་ཆ་མཉམ་ར་རྣམ་རྟོག་དང་ད་ང་བཅས་ར་ལས་ཀྱི་འཁྲུལ་སྣང་ལས་བརྟེན་ཏེ་བཞག་བཞགཔ་ཨིན་ཟེར། ཨ་ནི་སྦེ་ཞུ་ཞིནམ་ལས་ངེ་གི་རེ་བ་འདི་ག་ཅི་སྨོ་ཟེར་བ་ཅིན་སྐྱེས་པ་ཕོ་ཡི་གི་རྟེན་ལུ་ཏེ་སངས་རྒྱས་ཀྱི་གོ་འཕང་སྒྲུབ་མི་ལེ་ཤ་འདུག། སངས་རྒྱས་ཀྱི་གོ་འཕང་ཐོབ་མི་ལེ་ཤ་འདུག། ཨ་ནི་འབདཝ་ད་ལུ་ཟ་མ་བུད་མེད་ཀྱི་ལུས་ལུ་ཏེ་ད་ང་བཅས་ར་ཆོས་སྒྲུབ་མི་དཀོན་མས། སངས་རྒྱས་ཀྱི་གོ་འཕང་ཐོབ་མི་དཀོན་མས་ཟེར། ང་ནི་ངེ་གི་རེ་བ་འདི་ཟ་མ་བུད་མེད་ཀྱི་ལུས་དེ་གི་སྟེང་དུ་ར་དེ་ལས་བྱང་ཆུབ་ཀྱི་སྤྱོད་པ་སྤྱོད་དེ་གི་སྦེ་དེ་ལས་ཏེ་ཨ་ནི་ལས་འགོ་བཙུགས་ཏེ་ང་སངས་རྒྱས་ཏེ་འབད་ས་ཅིག་རུང་ཏེ་ཟ་མ་བུད་མེད་ཀྱི་ལུས་མོ་ཡི་གི་ལུས་སྦེ་ཏེ་འབད་ཞིནམ་ལས་ཏེ་འཁོར་བ་མ་སྟོངས་ཀྱི་བར་དུ་ལུ་ང་བུད་མེད་ཀྱི་གཟུགས་ཀྱིས་སྦེ་ཏེ་སེམས་ཅན་གྱི་དོན་འབད་ནི་ཨིན་ཟེར། ཏེ་སངས་རྒྱས་རྔ་སྒྲ་འཁོར་དང་བཅས་པ་ལུ་ཨ་ནི་སྦེ་ཏེ་ཞུ། ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་ཞུ་སྟེ་གི་ད་རུང་ནཱ་ལས་ཕར་ཏེ་ལོ་བྱེ་བ་བརྒྱ་སྟོང་གི་བར་དུ་ལུ་ཏེ་མོ་གིས་རྒྱལ་པོའི་གི་ཕོ་བྲང་དུ་ལུ་སྡོད། མོ་ར་རྒྱལ་པོའི་སྲསམོ་སྦེ་འདོད་པའི་ཡོན་ཏན་ལྔ་ལུ་ལོངས་སྤྱོད། དེ་ལས་ཏེ་དེ་ནང་ལུ་ཏེ་ང་བཅས་ར་འདོད་པའི་ཡོན་ཏན་ལྔ་ལུ་ལོངས་སྤྱོད་པ་ཙམ་དུ་མ་ཚད་ཏེ་དེ་བཞིན་གཤེགས་པ་རྔ་སྒྲ་འཁོར་དང་བཅས་པ་ལས་དམ་པའི་གི་ཆོས་སྤྱི་དང་ལྷག་པར་དུ་ཏེ་གསང་སྔགས་ཀྱི་ཆོས་འདི་ཚུ་ཞུ་སྟེ་གི་སྦེ་ཏེ་ཉམས་སུ་ལེནམ་ད་ལུ་ཏེ་མོ་གི་སྐུ་ཚེ་རྒྱལ་པོ་བུ་མོ་གི་སྐུ་ཚེ་འདི་ལུ་ར་ཏེ་མི་སྐྱེ་བའི་ཆོས་ལུ་བཟོད་པ་ཐོབ་ཐོབཔ་ཨིན་ཟེར། ད་མི་སྐྱེ་བའི་ཆོས་ལུ་བཟོད་པ་ཐོབ་པ་ཟེར་བ་ཅིན་ཏེ་ད་བྱང་ཆུབ་སེམས་དཔའི་གི་ས་ཏེ་ད་ཐོབ་ཐོབཔ་ཨིན་པས། ད་ཨ་ནི་ཐོབ་ཞིནམ་ལས་དེ་ལས་འགྲོ་བ་ཐམས་ཅད་ཉིན་མཚན་མེད་པར་སེམས་ཅན་གྱི་དོན་མཛད་དེ་སེམས་ཅན་འདི་ཚུ་ཏེ་ད་མར་འཁོར་བ་ལས་ལ་ལུ་ཅིག་ངན་སོང་ལས་འདྲེན། ལ་ལུ་ཅིག་འཁོར་བ་ལས་འདྲེན། ད་ཨ་ནི་སྦེ་སྒྲོལ་ཏེ་གི་སྦེ་ཏེ་མཇུག་ལས་བརྟེན་ཏེ་ཏེ་ད་འགྲོ་བ་ཐམས་ཅད་འཁོར་བ་ལས་སྒྲོལ་བ་ཟེར་བའི་ཏིང་ངེ་འཛིན་དེ་གྲུབ། མོ་གི་ཉམས་ལེན་ཨ་ནི་སྦེ་ཨ་ནི་གྲུབ་པ་ལས་བརྟེན་ཏེ་ཏིང་ངེ་འཛིན་དེ་གྲུབ། ཏིང་ངེ་འཛིན་དེ་གྲུབ་པའི་གི་ནུས་པ་ལུ་བརྟེན་ཏེ་གི་སྦེ་ཉིནམ་རེ་རེ་བཞིན་དུ་ལུ་མོ་གིས་ག་ཅི་འབད་ཡི་ཟེར་བ་ཅིན་དྲོ་པ་གི་དྲོ་པ་ཏེ་སེམས་ཅན་བྱེ་བ་བརྒྱ་སྟོང་དེ་ཅིག་ཏེ་འཇིག་རྟེན་པའི་གི་སེམས་ལས་བསྒྲལ་ཏེ་ཟེར། འཇིག་རྟེན་པའི་སེམས་ལས་བསྒྲལ་ཏེ་ཟེར་བ་ཅིན་ང་བཅས་ར་ནཱ་ཚེ་འདིའི་གི་འདོད་པ་དོན་དུ་གཉེར་ཏེ་གི་སྡོད་མི་གི་མནོ་བསམ་དེ་ཏེ་ལས་བསྒྲལ་ཞིནམ་ལས་ཏེ་ཡར་ཐེག་པ་ཆེན་པོའི་གི་ལམ་བཟོད་པ་ལུ་མ་བཀོད་ཀྱི་བར་དུ་ལུ་དྲོ་པ་གི་གསོལ་ཇ་ར་མི་བཞེས་ཟེར་མས། ད་དྲོ་པ་གསོལ་ཇ་མ་བཞེས་པའི་གི་ཧེ་མ་ལས་ར་སེམས་ཅན་བྱེ་བ་བརྒྱ་སྟོང་དེ་ཅིག་ཏེ་འཇིག་རྟེན་པའི་གི་སེམས་ང་བཅས་ར་གི་སེམས་རྣམ་རྟོག་ངན་པ་འདོད་ཆགས་ཞེ་སྡང་གཏི་མུག་གི་དེ་ལས་ཏེ་ཕར་བསྒྲལ་ཞིནམ་ལས་ཏེ་ད་ཡར་ཐེག་པ་ཆེན་པོའི་གི་ལམ་ལུ་མ་བཀོད་ཀྱི་བར་དུ་ལུ་མོ་དྲོ་པ་གསོལ་ཇ་ར་མ་བཞེས་པའི་ཨིན། ད་ཨ་ནི་བཟུམ་སྦེ་ཉིནམ་རེ་རེ་བཞིན་དུ་ལུ་དྲོ་པ་ཨ་ནེམ་ཅིག་ཉིནམ་ཨ་ནེམ་ཅིག་ཕྱི་རུ་ཨ་ནེམ་ཅིག་སེམས་ཅན་འཇིག་རྟེན་པའི་གི་སེམས་ལས་བསྒྲལ་ཏེ་གི་སྦེ་ཏེ་ཡར་ཐེག་པ་ཆེན་པོའི་ཆོས་ཏེ་བཟོད་པ་ལུ་མ་བཀོད་ཀྱི་བར་དུ་ལུ་མོ་ཏེ་ད་དྲོ་པ་འབད་བ་ཅིན་དྲོ་པ་ཨ་ནེམ་ཅིག་བཀོད་མ་ཚར་གྱི་བར་དུ་ལུ་དྲོ་པ་གི་གསོལ་ཇ་མ་བཞེས། ཉིནམ་འབད་བ་ཅིན་ཉིནམ་ཨ་ནེམ་ཅིག་བཀོད་མ་ཚར་གྱི་བར་དུ་ལུ་ཉིནམ་གི་གསོལཝ་མ་བཞེས། ཕྱི་རུ་འབད་བ་ཅིན་ཏེ་ཕྱི་རུ་ཨ་ནེམ་ཅིག་ཏེ་སེམས་ཅན་ཐམས་ཅད་འཇིག་རྟེན་པའི་གི་སེམས་ལས་བསྒྲལ་ཏེ་གི་སྦེ་ཏེ་ཡར་བཟོད་པ་ལུ་མ་བཀོད་ཀྱི་བར་དུ་ལུ་ཏེ་མོ་ཚོགས་མ་བཞེས་པར་ད་ཨ་ནེམ་ཅིག་དྲོ་པ་ཉིནམ་ཕྱི་རུ་ཉིནམ་གཅིག་ལུ་ཐུན་གསུམ་ད་ཨ་ནི་བཟུམ་ཅིག་ཏེ་སེམས་ཅན་གྱི་འགྲོ་དོན་མཛད་དེ་གི་འབདཝ་ད་ལུ་ཏེ་ཧེ་མ་མོ་གི་མཚན་འདི་ཏེ་རྒྱལ་པོའི་གི་སྲས་མོ་ཡེ་ཤེས་ཟླ་བ་ཟེར་སྨོ། ད་ཨ་ནི་མོ་གིས་ཕྱག་ལཱ་ཨ་ནི་སྦེ་མཛདཔ་ལས་བརྟེན་ཏེ་གི་སྦེ་དེ་ལས་ཧེ་མ་གི་མིང་ཡེ་ཤེས་ཟླ་བ་ཟེར་མི་འདི་ཕར་བཞག་ཞིནམ་ལས་ཏེ་སེམས་ཅན་ཐམས་ཅད་འཁོར་བ་ལས་སྒྲོལ་བའི་རྒྱུ་མཚན་གྱིས་སྒྲོལ་མ་ཟེར་ཨིན་མས། ཏེ་སེམས་ཅན་ཐམས་ཅད་འཁོར་བ་ལས་དྲོ་པ་ཉིནམ་ཕྱི་རུ་ད་ང་བཅས་འབད་བ་ཅིན་དྲོ་ལཱ་ཉིན་ལཱ་ཕྱི་རུ་གི་ལཱ་འབད་དོ་བཟུམ་སྦེ་ཨ་ནི་སྦེ་ཕྱག་ལཱ་མཛདཔ་ལས་བརྟེན་སེམས་ཅན་གྱི་འགྲོ་དོན་མཛདཔ་ལས་བརྟེན་ཏེ་མོ་གི་མཚན་ལུ་སྒྲོལ་མ་ཟེར་ཏེ་དེ་སྦེ་འགྱོ་འགྱོཝ་ཨིན་ཟེར་མས། དེ་ལས་ཨ་ནི་གི་ཚེ་ནང་ལས་ཏེ་དེ་བཞིན་གཤེགས་པ་རྔ་སྒྲ་གིས་ཏེ་ད་ཆོས་ཇི་སྲིད་བླ་ན་མེད་པའི་བྱང་ཆུབ་ཏེ་སངས་རྒྱས་ཀྱི་གོ་འཕང་འདི་མངོན་དུ་མ་གྱུར་པ་དེ་སྲིད་དུ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཁྱོད་རའི་གི་མིང་འདི་ལྷ་མོ་སྒྲོལ་མ་ཟེར་མི་གི་མིང་རྐྱངམ་ཅིག་སྦེ་འགྱོ་སྟེ་གི་སྦེ་དེ་ལས་ཏེ་སེམས་ཅན་གྱི་འགྲོ་དོན་མཛད་འོང་ཟེར་ཏེ་དེ་བཞིན་གཤེགས་པ་རྔ་སྒྲ་གིས་ཨ་ནི་སྦེ་ལུང་བསྟན་དེ་མི་ཨིན་པས་ལགས། ད་ཨ་ནི་ཧེ་མ་ཧེ་མ་ད་སྒྲོལམ་འདི་ང་བཅས་ཀྱིས་ད་རེས་རྗེ་བཙུན་སྒྲོལ་མ་ཟེར་ཞུ་མི་འདི་འབྱུང་ཁུངས་འདི་ག་ཏེ་ལས་བྱུང་ནུག་གོ་ཟེར་བ་ཅིན་ད་ཨ་ནི་རྒྱལ་པོའི་གི་བུ་མོ་ཡེ་ཤེས་ཟླ་བ་ཟེར་མི་འདི་གི་སྐབས་ལས་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་འགོ་བཙུགསཔ་ད་ལུ་ད་དཔེ་ཨ་ནི་གུ་གཞི་བཞག་སྟེ་ང་བཅས་ཀྱིས་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན། ང་བཅས་ཀྱིས་ད་ལྟོ་ཏེ་མང་ཆེ་བ་ཅིག་ད་ང་བཅས་འདི་ཟམ་བུད་མེད་ཟེར་ཏེ་ད་ཤེས་རབ་དམན་པ་ཟེར་སྐྱེ་བ་དམན་པ་ཟེར་ང་བཅས་ཀྱིས་ཆོས་འབད་མི་འགྲུབ་ཟེར་མི་གི་ཏེ་བློ་ཞུམ་ནི་ཅིག་ཡོད་པ། ད་ཨ་ནི་མེན་པར་ཞིནམ་ད་ཏེ་དཔེར་ན་རྗེ་བཙུན་སྒྲོལ་མ་ལྟ་བུ་ཅིག་ཧེ་མ་ཟམ་བུད་མེད་མས་སྨོ། ད་ལྟོ་ཡང་ཏེ་བུད་མེད་ཀྱི་རྣམ་པ་སྦེ་བཞུགས་ནུག། ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མའི་གི་ལྷག་པར་དུ་ང་བཅས་ར་ཏེ་ད་ཟམ་བུད་མེད་འདི་ཚུ་གིས་ཏེ་རྗེ་བཙུན་སྒྲོལ་མའི་གི་རྣམ་ཐར་ལུ་སླབ། རྗེ་བཙུན་སྒྲོལ་མའི་གི་རྗེས་སུ་འཇུག་སྟེ་འབད་བ་ཅིན་བྱིན་རླབས་ཀྱི་ཚན་ཁ་ཡང་མི་འདྲ་ལགས། མ་འདྲ་བའི་ཁར་ལུ་ཧེ་མ་རྗེ་བཙུན་སྒྲོལ་མ་མོ་གིས་ག་འབད་དོ་བཟུམ་སྦེ་ང་བཅས་ར་མར་མཇུག་ལས་སྨོན་ལམ་བཏབ་པའི་སྐབས་སུ་ལས་རྒྱལ་ཡུམ་སྒྲོལ་མ་ཁྱེད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་སུ། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག་ཟེར་སྨོན་ལམ་དེ་སྦེ་བཏབ་ཨིན། ཨ་ནི་བཏབ་དོ་བཟུམ་སྦེ་ད་ལྷག་པར་དུ་ཟམ་བུད་མེད་ཀྱི་ལུས་ལུ་ལེན་མི་འདི་ཚུ་གིས་རྗེ་བཙུན་སྒྲོལ་མ་སྒྲུབ། རྗེ་བཙུན་སྒྲོལ་མ་བསྟེན་པ་ཅིན་དང་པ་ར་མགུ་མནོ་ས་འདི་ཨ་ནི་སྦེ་བཏང་དགོ་ཟེར། ད་ལྟོ་རྗེ་བཙུན་སྒྲོལ་མ་གིས་ཧེ་མ་བྱང་ཆུབ་མཆོག་ཏུ་ཐུགས་བསྐྱེད་པའི་གནས་སྐབས་ནང་ལུ་ག་དེ་སྦེ་འབད་ནུག། ད་དེ་བཞིན་གཤེགས་པ་རྔ་སྒྲ་འཁོར་དང་བཅས་པ་ལུ་བསྐལ་པ་བྱེ་བ་དཔག་ཏུ་མེད་པ་ལུ་མཆོད་པ་ཕུལ། ཁྱོད་མོ་ར་བྱང་ཆུབ་མཆོག་ཏུ་ཐུགས་བསྐྱེད། དེ་ལས་ལམ་སྦྱང་། ཏིང་ངེ་འཛིན་འགྲོ་བ་སྒྲོལ་བའི་གི་ཏིང་ངེ་འཛིན་འདི་ཚུ་གྲུབ། ཏིང་ངེ་འཛིན་གྲུབ་པའི་གི་མཐའ་མ་ལུ་ད་དེ་ལས་ཏེ་དེ་བཞིན་སེམས་ཅན་དཔག་ཏུ་མེད་པའི་གི་དོན་མཛད་པ་ལས་བརྟེན་ཏེ་ཏེ་དེ་བཞིན་གཤེགས་པ་རྔ་སྒྲ་གིས་ལུང་བསྟན་ཏེ་གི་སྦེ་མོ་སངས་རྒྱས་ཏེ་འབད་དེ་འབད་ས་ཅིག་རུང་ཏེ་མོ་གི་མཚན་འདི་སྒྲོལ་མ་ཟེར་འགྱོ་བཅུག་ཟེར་བྱིན་གྱིས་བརླབས་པ་ལས་བརྟེན་ཏེ་ད་རེས་ནངས་པ་རྗེ་བཙུན་སྒྲོལ་མ་ཟེར་མི་འདི་འབད་དགོ་ལགས། མ་ཤེས་མི་ག་ཡང་མེད་ལགས། རྗེ་བཙུན་སྒྲོལ་མ་འདི་ཆོས་ལུགས་ག་ཅི་ནང་འབད་དེ་འབད་ས་ཅིག་རུང་ང་བཅས་ར་ལྷ་ལ་ལུ་ཅིག་འབད་བ་ཅིན་ཆོས་ལུགས་ལ་ལུ་ཅིག་ནང་ལུ་བཏོན་ལ་ལུ་ཅིག་ནང་ལུ་མ་བཏོན་མི་ཡོད་པ་ཏེ། ད་སྒྲོལ་མ་བཟུམ་ཅིག་གི་དབང་དུ་བཏང་བ་ཅིན་ཆོས་ལུགས་ག་ཅི་ཨིན་རུང་འདྲ་གྲྭ་ཚང་ནང་ཕར་འགྱོ་ལྟ་ཤིག། ག་ཅི་གི་གྲྭ་ཚང་འགྱོ་རུང་རྗེ་བཙུན་སྒྲོལ་མའི་སྐུ་མེད་མི་རྗེ་བཙུན་སྒྲོལ་མ་མ་བཏོན་མི་ག་ཡང་མེད། རྗེ་བཙུན་སྒྲོལ་མ་ད་དྲོ་པ་ཐུན་གཅིག་བཏང་རུང་སྒྲོལ་ཆོག། ཕྱི་རུ་ད་ཚེ་ལྷ་རྣམ་གསུམ་ཟེར་རུང་སྒྲོལམ་འདི་ཚུ་བསག་ནི། ད་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅིག་རུང་ནདཔ་ཚབས་ཆེན་ཅིག་ཡོད་རུང་འབད་ས་ཅིག་རུང་སྒྲོལ་མ་གཡུལ་སྡོམ་བཏང་པ་ཅིན་དྲག་ཟེར། དེ་བཟུམ་སྦེ་ཏེ་ང་བཅས་ར་སྒྲོལམ་མཚན་འདོན་ཟེར། ཕྱི་རུ་ནུབ་གཅིག་ད་གནམ་མེད་ས་མེད་ནདཔ་ཚབས་དྲགས་ཡོད་པ་ཅིན་ཕྱི་རུ་ནམ་ཆ་བཏངམ་ཅིག་དེ་ལས་སྒྲོལམ་འགོ་བཙུགས་བསག་མི་འདི་གིས་དྲོ་པ་ནམ་ཆ་བཏང་བཏང་གི་ནང་འཁོད་ལུ་སྒྲོལམ་ཨ་ནི་རྒྱུན་མ་ཆད་པར། ད་ཡང་རབ་བྱུང་བ་ཅིན་ཏེ་ང་བཅས་དགེ་སློང་བསྙེན་རྫོགས་ཀྱི་སྡོམ་པ་དགེ་ཚུལ་གྱི་སྡོམ་པ་ཡོད་མི་ཚུ་གིས་བསག་པ་ཅིན་ཏེ་བྱིན་རླབས་ཆེ་ཟེར་མས་པ་ལགས། ཏེ་ཞལ་རྒྱུན་ཨིན་པས། ད་ཨ་ནི་སྦེ་འབད་བ་ཅིན་ནདཔ་ག་དེམ་ཅིག་ཚབས་ཆེན་ཡོད་དེ་འབད་ས་ཅིག་རུང་ཨ་ནི་རྗེ་བཙུན་སྒྲོལ་མ་འདི་ཨ་ནི་སྦེ་བསགཔ་འདྲཝ་ཅིག་འབད་བ་ཅིན་སྒྲོལ་མ་མཚན་འདོན་མ་ཟེར་མི་འདི་བཏངམ་འདྲཝ་ཅིག་འབད་བ་ཅིན་ད་ཨ་ནི་གི་ནདཔ་འདི་ཡང་དྲག་འོང་། ཚེ་མ་རྫོགས་པ་ཅིན། དེ་མེན་པ་ཅིན་དེ་ལྟ་བུའི་གི་སྡུག་བསྔལ་མྱོང་སྟེ་མི་སྡོད་པར་ཁོ་ཤི་འོང་ཟེར། དང་ཕུ་འབད་བ་ཅིན་སྒྲོལམ་མཚན་འདོན་ཟེར་མི་འདི་ང་བཅས་ར་ད་ད་རེས་ནངས་པ་གནམ་མེད་ས་མེད་བཏང་མི་ལོ་རྒྱུས་མི་གོ་ལགས། རིམ་གྲོ་གི་མཇུག་མཇུག་ད་ཨ་ནི་སྒྲོལམ་མཚན་འདོན་འདི་བཏངམ་ཨིན་པས་ལགས། ད་ནདཔ་འདི་ག་དེ་སྦེ་བཅོ་ཁ་རྐྱབ་རུང་མ་དྲག། ཁོ་ར་སྡུག་བསྔལ་གྱིས་གདུང་། དེ་ལས་ན་ཚ་གིས་འབད་མ་ཚུགས། ད་ཨ་ནི་ཐག་བཅད་ནི་ལྷོད་མས་པ་ལགས། ཟ་རི་བཏབ་པ་གི་ཐེ་ཅི་ཟེར་སླབ་དོ་བཟུམ་སྦེ་ཡང་དྲག་བཅུག། ད་ག་དེམ་ཅིག་སྦེ་མ་དྲག་པ་ཅིན་དེ་བཟུམ་མའི་གི་ཏེ་སྡུག་བསྔལ་མྱོང་མ་བཅུག་པར་ད་ཤི་བཅུག་ཟེར་སྨོན་ལམ་བཏབ་སྟེ་འབད་ག་ལས་ཏེ་ང་བཅས་ར་སྐུ་རིམ་འདི་ར་ཏེ་སྒྲོལམ་མཚན་འདོན་ཟེར་མི་འདི་ཨ་ནི་སྦེ་བསགཔ་ཨིན་ཟེར་ཞུ་ནི། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྗེ་བཙུན་སྒྲོལ་མ་འདི་ཏེ་ག་དེམ་ཅིག་ཁག་ཆེ་ཨིན་ན་ག་དེམ་ཅིག་བྱིན་རླབས་མྱུར་ཨིན་ན་སྨོ་ཤིག་ལགས། ད་དེ་ཁ་ཙམ་ཚིག་ཙམ་མེན་པར་ཞིནམ་ད་ཏེ་རྗེ་བཙུན་སྒྲོལ་མ་འདི་ཏེ་རང་གི་དྲིན་ཅན་རྩ་བའི་བླ་མ་དང་ངོ་བོ་དབྱེར་མ་ཕྱེད་པའི་གི་སྒོ་ནས་གསོལཝ་བཏབ་དགོཔ་འདི་ཁག་ཆེ་ལགས། རང་གི་རྩ་བའི་བླ་མ་ལས་ལོགས་སུ་གྱུར་པའི་གི་ཡི་དམ་གྱི་ལྷ་ཅིག་འཚོལ་བ་ཅིན་ད་དེ་གི་གཏམ་རྒྱུད་ལེ་ཤ་ཡོད། ཏེ་དེ་མཆོག་གི་དངོས་གྲུབ་ཡང་མི་ཐོབ་ལགས། ཏེ་ཐུན་མོང་གི་དངོས་གྲུབ་ཡང་མི་ཐོབ་ཟེར་དེ་སྦེ་གསུངས་ཏེ་འདུག། ལྷག་པར་དུ་རྗེ་བཙུན་སྒྲོལ་མ་ཟེར་མི་འདི་ད་སཾསྐྲྀཏ་ནང་འབད་བ་ཅིན་ཏཱ་ར་ཟེར་སླབ་ཨིན་མས། ཏཱ་ར་ཟེར་མི་འདི་སྒྲོལ་མ་ཨིན་མས། ཨ་ནི་ང་བཅས་ར་མཁས་དབང་དགེ་འདུན་ཆོས་འཕེལ་གྱིས་ཏེ་ཨ་ནི་ལོ་རྒྱུས་འདི་ཚུ་ནང་ལུ་གསུངས་ཏེ་འདུག་ལགས། མོ་གིས་ད་ཁོ་གིས་རྒྱ་གར་གྱི་གནས་འདི་ཚུ་ག་ཏེ་ད་གནས་ཡིག་འདི་ཚུ་བྲིཝ་ད་ལུ་གནས་ག་ཏེ་ཞབས་ཀྱིས་བསྐོར་ཏེ་བྱོན་ནུག་པ། ཨ་ནི་སྦེ་འབདཝ་ད་ལུ་ཁོ་གིས་ག་དེ་སྦེ་གཟིགས་ནུག་ཟེར་བ་ཅིན་རྗེ་བཙུན་སྒྲོལ་མ་ཟེར་མི་འདི་ང་བཅས་ར་ནང་པ་རྐྱངམ་གཅིག་གི་འདི་མེན་མས། ཕྱི་པ་གིས་བསྟེནམ་ཨིན་པས། ཕྱི་ནང་ཐུན་མོང་གི་ལྷ་ཨིན་མས། ད་ཧིན་དུ་གི་ལྷ་ཁང་འདི་ཚུ་ནང་སྒྲོལ་མའི་སྐུ་འདུག་ཟེར་མས། དེ་འབདཝ་ད་ལུ་སྒྲོལ་མའི་སྐུ་ཡི་གི་ཕྱག་མཚན་དང་རྣམ་པ་འདི་ཚུ་ད་ཨ་ཙི་མ་འདྲཝ་མ་འདྲཝ་སྦེ་འོང་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་ཨིན། ད་དེ་ཚུ་མར་མཇུག་ལས་ཁོ་ར་སྒྲོལ་མའི་གི་ལྷ་ཚོགས་ཀྱི་རྣམ་གྲངས་བཤད་པའི་གི་སྐབས་ལུ་ཐོན་འོང་། ད་ཨ་ནི་འབདཝ་ད་སྒྲོལ་མ་འདི་ག་དེམ་ཅིག་ཁག་ཆེཝ་ཨིན་ན་ལུ་སྒྲོལ་མའི་གི་འབྱུང་ཁུངས་འདི་ལེགས་ཤོམ་སྦེ་ཤེས་དགོཔ་ཁག་ཆེ་བས། ད་ཨ་ནི་ཤེས་པ་ཅིན་རྒྱུ་མཚན་ཤེས་པའི་གི་སྒོ་ནས་དད་པ་སྐྱེ་མི་འདི་དང་ཏེ་རྒྱུ་མཚན་མ་ཤེས་པར་དད་པ་སྐྱེ་མི་གཉིས་ཀྱི་བར་ན་ཁོ་ལུ་ཁྱད་པར་ཡོད་པ། ཨ་ནི་ལས་བརྟེན་ཏེ་ཨིན་ལགས། ད་ཨ་ནི་ཧེ་མ་ར་རྗེ་བཙུན་སྒྲོལ་མ་འདི་ཏེ་ང་བཅས་ར་བྱང་ཆུབ་མཆོག་ཏུ་ཐུགས་བསྐྱེད་སྒྲོལ་མ་ཟེར་མི་འདི་ལུ་ག་དེ་སྦེ་བྱུང་བྱུངམ་སྨོ་བྱུང་བྱུངམ་སྨོ་ཟེར་བ་ཅིན་ཏེ་དེ་བཞིན་གཤེགས་པ་རྔ་སྒྲ་གི་སྐབས་ལུ་ད་ཨ་ནི་སྦེ་བྱུང་ནུག། ཏེ་འཇིག་རྟེན་གྱི་ཁམས་སྣ་ཚོགས་ཡོད་ཟེར་མི་འདི་གི་ད་ད་རེས་ཀྱི་བསྐལ་པ་འདི་མ་ཆགས་པའི་ཧེ་མ་ལས་ཀྱི་ལོ་རྒྱུས་མས་ལགས། ད་ཨ་ནི་སྦེ་འབད། ད་ནཱ་ལས་མར་རིམ་པ་བཞིན་དུ་འབད་ཡི་ཞིནམ་ལས་ ད་དེ་ལས་དེ་གི་བསྐལ་པ་དེ་གི་ཤུལ་ཤུལ་ལུ་འབད་བ་ཅིན་ཏེ་ད་བསྐལ་པ་བི་བུ་དྷ་རྣམ་པར་རྒྱལ་བ་ཟེར་མི་ཅིག་ད་ང་བཅས་ར་འཇིག་རྟེན་ཁམས་ཀྱི་ཏེ་བསྐལ་པའི་གི་མིང་ཨིན་མས་པ་སྨོ་ཤིག་ལགས། ད་ཨ་ནཱ་ལུ་ཏེ་དེ་བཞིན་གཤེགས་པ་དོན་ཡོད་གྲུབ་པ་ཟེར་མི་ཅིག་བྱོན་ཡི་ཟེར། ད་ཨ་ནི་དེ་བཞིན་གཤེགས་པ་དོན་ཡོད་གྲུབ་པ་འདི་བྱོན་མི་གི་སྐབས་ལུ་ཨ་ནི་དེ་བཞིན་གཤེགས་པ་དོན་ཡོད་གྲུབ་པའི་གི་སྐུ་མདུན་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་དེ་ལས་ཕྱོགས་བཅུའི་ཞིང་རབ་འབྱམས་ན་ཡོད་པའི་གི་སེམས་ཅན་མི་མ་ཆེ་སེམས་ཅན་སྤྱིར་བཏང་དང་ལྷག་པར་དུ་ཏེ་ད་སེམས་ཅན་སྡུག་བསྔལ་གྱིས་མྱངས། སྟབས་མ་བདེཝ་ཐོན། དཀའ་ངལ་ཐོན་ཨིན་མས། ད་ཨ་ནི་སྦེ་ལུས་ཀྱི་ན་ཚ་སེམས་ཀྱི་སྡུག་བསྔལ་བྱ་བ་ལམ་ལུ་འགྱོ་མ་བཏུབ་པར་སྡོད་མི། ཚོང་རྐྱབ་མི་འབད་བ་ཅིན་ཚོང་འགྱོ་མ་བཏུབ་པར་སྡོད་མི། སློབ་སྦྱོང་འབད་མི་འབད་བ་ཅིན་སློབ་སྦྱོང་གི་བྱ་བ་ལེགས་ཤོམ་སྦེ་ཏེ་འགྱོ་མ་བཏུབ་པར་སྡོད་མི་ཚུ་ལུ་ཉི་ཚེ་བ་ཟེར་སླབ་མས། ད་ཨ་ནི་དེ་ལུ་ག་ཅི་གུ་ཅི་གི་ཏེ་ད་སྟབས་མ་བདེཝ་རྐྱེན་ངན་བར་ཆད་བྱུང་སྟེ་སྡོད་མི། ཨ་ནི་འདི་ཚུ་ཏེ་རྗེ་བཙུན་སྒྲོལ་མ་གིས་ཨ་ནི་སྐབས་ལུ་དེ་བཞིན་གཤེགས་པ་དོན་ཡོད་གྲུབ་པའི་གི་ཞབས་ས་ལུ་བསྐལ་པ་བི་བུ་དྷ་རྣམ་པར་རྒྱལ་བ་ཟེར་མི་འདི་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་གིས་དེ་བཞིན་གཤེགས་པ་དོན་ཡོད་གྲུབ་པའི་གི་སྐུ་མདུན་ལུ་ཏེ་མོ་གིས་ག་དེ་སྦེ་དམ་བཅའ་ཕུལ་ཡི་ཟེར་བ་ཅིན་ད་ཨ་ནི་ང་བཅས་ར་ཕྱོགས་བཅུ་གི་ཞིང་རབ་འབྱམས་ཐམས་ཅད་ནང་ལུ་སེམས་ཅན་སྟབས་མ་བདེ་བ་དཀའ་ལས་ཁག་ལུས་ཀྱི་སྡུག་བསྔལ་སེམས་ཀྱི་སྡུག་བསྔལ་ཏེ་ག་ཅི་ར་འབད་དེ་འབད་ས་ཅི་རུང་ཡོད་མི་འདི་ཚུ་ཆ་མཉམ་ར་ང་གིས་སྲུང་ཞིང་སྐྱོབ་ནི་ཨིན། རྐྱེན་བར་ཆད་ལས་སྲུང་། དེ་ནང་ལུ་སྲུང་ཟེར་མི་འདི་རྐྱེན་བར་ཆད་ནང་མ་ཚུད་མི་འདི་ཚུ་ཚུད་མ་བཅུག་པར་བཞག་ནི། སྐྱོབ་ཟེར་བ་ཅིན་རྐྱེན་བར་ཆད་ཐོན་ཚར་ཏེ་གི་སྦེ་དེ་ནང་ལུ་ཚུད་སོང་མི་ཚུ་དེ་ལས་ཡར་བཏོན་ནི། ད་ཨ་ནི་ལུ་སྲུང་སྐྱོབ་ཟེར་སླབ་སྨོ། ད་ང་བཅས་ཀྱིས་སྲུང་སྐྱོབ་ཟེརཝ་ད་ལུ་གོ་བ་ད་ག་ར་འབད་ས་ཅི་རུང་གཅིག་སྦེ་ལེན་འགྱོཝ་སྨོ་པ། སྲུང་སྐྱོབ་ཟེར་མི་འདི་ཏེ་ཁ་ཁ་ཨིན། སྲུང་བ་དང་སྐྱོབ་པ་གཉིས་གོ་ཡི་ག་ལགས། སྲུང་ཟེར་མི་འདི་རྐྱེན་ངན་བར་ཆད་དེ་ནང་ལུ་འགྱོ་མ་བཅུག་པར་ལམ་དེ་ལས་བཀག་སྟེ་གི་སྦེ་སྲུང་བཞག་ནི་སྨོ། ད་ག་དེམ་ཅིག་སྦེ་ཧེ་མ་ལས་དེ་ནང་ཚུད་ཚར་མི་ཡོད་པ་ཅིན་ད་དེ་དེ་ལས་ཡར་བཏོན་དགོ་པ་ཏེ། ནད་ན་མི་ཡོད་པ་ཅིན་ནད་འདི་དྲག་དགོ། བུ་ལོན་ཆགས་ཆགསཔ་ཡོད་པ་ཅིན་བུ་ལོན་འདི་སངས་དགོ་པ་སྨོ། ཨ་ནི་བཟུམ་སྦེ་ཨ་ནི་ནང་ལུ་ཚུད་ཚར་མི་འདི་ཚུ་དེ་ལས་ཨ་ནི་ལས་ཐབས་ཤེས་རྣམ་པ་སྣ་ཚོགས་ཀྱི་སྒོ་ནས་དེ་ནང་ལས་ཡར་བཏོན་མི་འདི་ལུ་སྐྱོབ་ཟེར་ཨིན་མས། ད་ཨ་ནི་སྦེ། ད་ད་རེས་ནངས་པ་ང་བཅས་ར་ཁ་ཡོངས་གྲགས་ལུ་ག་དེ་སྦེ་ཡོད་ཟེར་བ་ཅིན་ཆོས་སྐྱོང་ཅིག་ལུ་ཕྲིན་ལས་བཅོལ་ཏེ་འབད་ས་ཅི་རུང་སྲུང་སྐྱོབ་མེལ་ཚེ་མཛད་གནང་ཟེར་ཞུཝ་ཨིན། སྲུང་སྐྱོབ་མེལ་ཚེ་མཛད་གནང་ཟེར་མི་ཞུཝ་ད་ལུ་སྲུང་སྐྱོབ་མེལ་ཚེ་ཟེར་མི་གི་དོན་དག་འདི་ར་ཧ་མ་གོ་བ་ཅིན་སྨོ་ཤིག། ད་སྲུང་སྐྱོབ་ཟེར་མི་འདི་ད་ལྟོ་ང་སླབ་མི་འདི་བཟུམ་སྦེ་ཨིན། མེལ་ཚེ་ཟེར་མི་འདི་ད་ཨ་ནི་ཉི་མ་དང་ཕྱི་རུ་གི་ལོ་རྒྱུས་ཨིན། ཉིན་གྱི་བྱ་ར་དང་མཚན་གྱི་མེལ་ཚེ་ཟེརཝ་ད་ལུ་ད་ཨ་ནཱ་ལུ་ཉིན་མཚན་གཉིས་འགྱོཝ་མས་པ། ཉི་མ་འབད་བ་ཅིན་ཏེ་ཁྱོད་ཀྱིས་བྱ་ར་བྱས་ཏེ་གི་སྦེ་ང་སྟབས་བདེཝ་མ་བདེཝ་ཐོན་དོ་ག་མ་ཐོན་ག། ང་ལུ་བར་ཆད་བྱུང་དོ་ག་མ་བྱུང་ག། ཏེ་དེ་ལས་གཟིགས་དགོ་ཟེར། ཏེ་མཚན་གྱི་མེལ་ཚེ་ཟེར་བ་ཅིན་ཕྱི་རུ་འབད་བ་ཅིན་དེ་ལས་ང་དཀའ་ངལ་ག་ཅི་ནང་ཚུད་ག་ཟེར་དེ་ཚུ་དེ་དག་ཐམས་ཅད་ཁྱོད་ཀྱིས་ཏེ་ད་སྲུང་སྟེ། ད་བྱ་ར་དང་མེལ་ཚེ་ཟེར་མི་འདི་ལུ་ཐག་རིང་ཐུང་གི་ཁྱད་པར་ཡོད། བྱ་ར་ཟེར་བ་ཅིན་ཐག་རིང་ས་ལས་སྦེ་བལྟ་མི་འདི་ཨིན་ཨ་ནི་སྦེ། ཨིན་མས། དཔེར་ན་ཉི་མ་ང་བཅས་ནོར་འཚོ་དོ་བཟུམ་སྦེ། ཉི་མ་ནོར་འཚོ་བར་འགྱོཝ་ད་ལུ་ནོར་ཨིན་རུང་ར་ཨིན་རུང་ལུག་ཨིན་རུང་ཁོ་ཁོ་རའི་གི་རྩྭ་ཟ་ས་བཏང་བཞག་སྦེ་སྦེ། ཏེ་ནོར་རེ་རེ་གི་ཤུལ་ཤུལ་བདའ། ར་རེ་རེ་གི་ཤུལ་ཤུལ་བདའ་སྟེ་ནོར་རྫིཔ་གིས་བདའ་ཡང་མི་ཚུགས་མས། ཏེ་ཆ་ཡང་མི་ཁྱབ། ནོར་རྫིཔ་ཟེར་མི་འདི་ཕྱུགས་རྫིཔ་ཟེར་མི་འདི་ཕུད་རྡོག་གཅིག་ར་ཨིན། ཏེ་ད་གཅིག་ཁར་ལུ་ཕྱུགས་100་སྦེ་འོང་། 50 60་སྦེ་འོང་། བརྒྱ་དང་སྟོང་སྦེ་འོང་། ཨ་ནི་ཕྱུགས་རྫིཔ་སྦེ་འགྱོ་བའི་སྐབས་འདི་ལུ་དེ་ལས་རང་ཡང་རི་མཐོ་ས་ཅིག་ཁར་འཛེགས། དེ་ལས་མར་ནོར་ར་ལུག་ག་ཅི་ར་ཨིན་ཏེ་འབད་དེ་འབད་ས་ཅིག་རུང་ཏེ་ཨ་ནི་རྩྭ་ཟ་ས་ལས་ཕར་བཏང་བཞག་འབདཝ་ད་ཏེ་རང་གིས་ཡར་ལས་མར་བལྟ་མི་འདི་ལུ་བྱ་ར་ཟེར་སླབ་ཨིན། ཝའི་སེམས་ཅན་མ་འོང་ག། འཕརཝ་གིས་མ་ཟ་ག། ཨིན་གྱི་ནོར་སེམས་ཅན་འདི་ཚུ་སྦོ་ཏོ་མ་རེག་ག་ཟེར། ད་ཨ་ནི་ལུ་བྱ་ར་ཟེར་སླབ་སྨོ། མེལ་ཚེ་ཟེརཝ་ལས་ཧ་ལམ་ཐག་ཉེ་ས་སྦེ་གདོང་ཁར་ར་སྡོད་དེ་གི་སྦེ། སྐྱོན་ཞུགས་ནུག་ག་མ་ཞུགས་ནུག་ག་བལྟ་སྟེ་གི་སྦེ། དཔེར་ན་ཕྱི་རུ་འབད་བ་ཅིན་མེལ་ཚེ་ཟེརཝ་ད་ལུ་ཏེ་མེ་ཆ་བཏེག་སྟེ་གི་མར་ཕྱུགས་ཀྱི་ལྷས་ནང་ལུ་འཛུལ་ཏེ་གི་ཝའི་ཨིན་ནོར་ཚང་ནུག་ག་ཟེར། དེ་ནང་ལུ་འཕརཝ་མ་འཛུལ་ག་ཟེར། སེམས་ཅན་གཅན་གཟན་ག་ནི་ཡང་མ་འོང་མས་ཟེར་མར་ར་བལྟ་བར་འགྱོ་དགོ་པ་ཏེ་གདོང་ཁར་ར་སྨོ། ཨ་ནི་ལུ་མེལ་ཚེ་ཟེར། ཉིན་གྱི་བྱ་ར་མཚན་གྱི་མེལ་ཚེ། སྲུང་སྐྱོབ་ཟེར་བ་ཅིན་ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ། ད་ཨ་ནི་འདི་ཚུ་ཡང་ཤེས་དགོཔ་ཁག་ཆེ་བས་ལགས། ང་བཅས་ར་ཁ་ལས་སྲུང་སྐྱོབ་ལོ་མེལ་ཚེ་ལོ་ཟེར་ཏེ་སླབ་སྟེ་སྡོདཔ་སྨོ། ཏེ་ད་ཝའི་ད་མེལ་ཚེ་ཟེར་མི་འདི་ར་ག་ཅི་སྨོ་སྨོ་ལགས་ཟེར། ཏེ་ད་ང་བཅས་ར་བླམ་ཆོསཔ་ཅིག་འབད་དེ་འབད་ས་ཅིག་རུང་ལཱ་ཁག་ཡོད་ལགས། ཨ་ནི་གོ་བ་ཆུང་ཀུ་ཆུང་ཀུ་འདི་ཚུ་ལུ་སྣང་མེད་སྦེ་བཞགཔ་མས་པ། སྦོམ་འདི་ལུ་འབད་བ་ཅིན་དོ་སྣང་བསྐྱེད་དེ་གི་སྦེ་འབདཝ་དེ་ཤེས་དགོ་སྨ་རེ། དེ་ལཱ་ཁག་ཡོད་ཟེར་གནམ་མེད་ས་མེད་ཞིབ་ཆ་སྦེ། ཏེ་བལྟ་མི་གིས་དེ་སྦེ་བལྟ། སྟོན་མི་གིས་དེ་སྦེ་སྟོནམ་མས་པ། ད་ཨ་ནི་ཆུང་ཀུ་བར་ན་ཁོ་གིས་ཨ་ནི་སྲུང་སྐྱོབ་ལོ་མེལ་ཚེ་ལོ་ཟེར་མི་འདི་ཚུ་ཨ་ནི་སྦེ་བལྟ་བ་ཅིན་ཏེ་དོན་དག་ཆུང་ཀུ་བཟུམ་སྦེ། ད་དེ་ནང་དེ་སྦེ་དཔྱད་དེ་འབད་བ་ཅིན་དེ་ནང་ལུ་གོ་བ་གནད་ཁག་ཅན་ལེ་ཤ་ཁྱད་པར་ཕྱེ་སྟེ་གོ་དགོ། ལྷག་པར་དུ་ང་བཅས་ར་ད་བླམ་ཆོསཔ་འདི་ཚུ་ད་ཐུན་བཏང་རུང་ཆོ་ག་བཏང་རུང་ཆོས་སྐྱོང་གི་བསྐང་གསོ་བཏང་རུང་སྲུང་སྐྱོབ་མེལ་ཚེ་གི་ལོ་ག་ཅི་ལོ་ཟེར་ཏེ་ལྟ་བུ་ན་བུ་ཐོན་ཏེ་འོང་ལགས། ད་ནི་སྲུང་སྐྱོབ་མེལ་ཚེ་ཟེར་མི་འདི་གི་གོ་བ་འདི་ཏེ་ཞིབ་ཆ་སྦེ་མི་གཅིག་གིས་བྲིས་ཏེ་མཐོང་པ་ཅིན་དེ་ལས་ལཱ་ཁག་ཡོད་ལགས། ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་གོ་བ་རྒྱ་ཆེ་དྲགས་ཏེ་མེན་པར་དེ་ལུ་སྣང་མེད་སྦེ་བཞག་བཞགཔ་ལས་བརྟེན་ཏེ་གིས་རྐྱེན་ཨ་ནི་སྦེ་བྱུངམ་ཨིན་པས། ད་གང་ལྟར་ཡང་ཏེ་ད་འདི་ཚུ་བར་ན་ཁོ་གི་འཕྲོས་དོན་སྦེ་ཏེ་ང་ཨ་ནི་སྦེ་ཨ་ཙི་རེ་ཨ་ཙི་རེ་ང་བཅས་ར་ཁག་ཆེ་ཏོག་ཏོ་འདི་ཚུ་ད་ཆེ་ཏོག་ཉེ་ཏོ་སྦེ་ཏེ་བཤད་ནི་གི་མནོ་བསམ་བཏང་མི་ཚུགས་པས་སྨོ། ཏེ་ཁག་ཆེ་ཏོག་ཏོ་འདི་ཚུ་བར་ན་ལས་ཨ་ཙི་རེ་ཐོནམ་ད་ལུ་ཏེ་བཤད་པ་ལོགས་སུ་སྦེ་རྐྱབ་དགོ་མི་འདི་ཏེ་ཆ་མཉམ་གྱིས་ཏེ་དེ་གི་གོ་བ་འདི་ཧ་གོ་ཚུགས་ནི་གི་དོན་དག་ལས། དེ་འབདཝ་ད་ལུ་ད་རུང་ཁྱེད་ཀྱིས་མི་ཤེས་པས་སྨ་རེ། ང་རྐྱངམ་གཅིག་གིས་ཧ་གོ་ཟེར་གྱི་ལོ་རྒྱུས་སྦེ་མེན་ལགས། གོ་ཡི་ག་ལགས། ཏེ་རང་གིས་ཤེས་མི་འདི་ཏེ་ཕར་ཏེ་ཧིང་སངས་ས་སྦེ་ག་གིས་ར་འབད་ས་ཅི་རུང་ད་ཨ་ནི་སྦེ་ཤེས་ཚུགས་པ་ཅིན་ལེགས་ཤོམ་འདུག་མནོ་བའི་གི་ད་གཞན་ཕན་གྱི་སེམས་ཟེར་སླབ་ན་ག་དེ་སྦེ་སླབ་ན་ཕན་སེམས་ཟེར་སླབ་ན་ཨ་ནི་གི་མ་གཏོགས་ཅིག་པོ་འགྲན་སེམས་དང་ང་རྒྱལ་གྱི་ཐོག་ལས་སྦེ་མེན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་བསྐལ་པ་བི་བུ་དང་རྣམ་པར་རྒྱལ་བ་ཟེར་མི་འདི་ལུ་ཏེ་དེ་བཞིན་གཤེགས་པ་དོན་ཡོད་གྲུབ་པ་བྱོན་མི་གི་སྐབས་ལུ་རྗེ་བཙུན་སྒྲོལ་མ་ད་ཨ་ནི་གི་སྐབས་ལུ་རྗེ་བཙུན་སྒྲོལ་མ་གིས་དམ་ག་དེ་སྦེ་བཅས་ནུག་ཟེར་བ་ཅིན་དེ་བཞིན་གཤེགས་པ་འདི་གི་སྐུ་མདུན་ལུ་དེ་ལས་ཏེ་སེམས་ཅན་ཐམས་ཅད་ཉེ་བར་འཚེ་བ་ཐམས་ཅད་ང་གིས་སྲུང་ཞིང་སྐྱོབ་ནི་ཨིན་ཟེར། ད་སྲུང་སྐྱོབ་འདི་ད་ཅི་ཞུ་དོ་བཟུམ་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ཨ་ནི་སྐབས་ལུ་མོ་གི་ཉམས་ལེན་འདི་ཏིང་ངེ་འཛིན་ག་ཅི་སྒོམ་ནུག་ཟེར་བ་ཅིན་ཏེ་བདུད་ཐམས་ཅད་རྣམ་པར་འཇོམས་པའི་ཏིང་ངེ་འཛིན་ཟེར་མི་འདི་ལུ་ཏེ་ལྟ་བུ་ན་བུ་ཨ་ནི་ལུ་སྙོམས་པར་ཞུགས་ཏེ་གི་སྦེ་ཏེ་ད་དུས་ཡུན་འདི་དབང་དུ་བཏང་བ་ཅིན་ཏེ་ག་དེམ་ཅིག་བཞུགས་ཅི་ཟེར་བ་ཅིན་ཨ་ནི་ཏིང་ངེ་འཛིན་དེ་གི་ངང་དུ་ལུ་རྗེ་བཙུན་སྒྲོལ་མ་གིས་བསྐལ་པ་95ཟེར་མི་འདི་ད་ཨ་ནི་དེ་ལས་བདུད་ཐམས་ཅད་རྣམ་པར་འཇོམས་པ་ཟེར་མི་འདི་གི་ཏིང་ངེ་འཛིན་ལུ་ཏེ་བསྐལ་པ་95བཞུགས་ཅི་ཟེར་མས། ཨ་ནི་བཞུགས་པའི་གི་ནམ་དུ་ལུ་མཉམ་གཞག་ལུ་ཁོ་ར་ཏིང་ངེ་འཛིན་ད་ཨ་ནི་ལུ་སྙོམས་པར་ཞུགས་ཏེ་འབད་ས་ཅི་རུང་རྗེས་ཐོབ་ཟེར། ཏེ་མ་སེམས་ཅན་གྱི་འགྲོ་དོན་མཛད་པའི་སྐབས་ལགས། ད་ཨ་ནི་གི་སྐབས་ལུ་ཏེ་ཉི་མ་རེ་རེ་བཞིན་དུ་ལུ་ཏེ་འགྲོ་བའི་གི་གཙོ་བོ་ཟེར་བ་ཅིན་ཏེ་དབང་ཕྱུག་ཁྱབ་འཇུག་ཚངས་པ་ཨ་ནི་འདི་ཚུ་སྨོ། ད་འཇིག་རྟེན་ནང་གི་དྲེགས་པའི་གི་སྡེ་འདི་ཚུ། ད་ཨ་ནི་ད་བརྒྱ་སྟོང་འབུམ་ཕྲག་རེ་ཏེ་ཡར་བསམ་གཏན་ལུ་བཀོད་ཅི་ཟེར་མས། ད་རྗེ་བཙུན་སྒྲོལ་མའི་གི་མཛད་པ་བཤདཔ་མས་སྨ་རེ་ལགས་མོ་གིས། ད་ཨ་ནི་བཀོདཔ་ལས་བརྟེན་ཏེ་ལས་སྦེ་ཏེ་ཉི་མ་ཡང་ཨ་ནེམ་ཅིག་ཏེ་འཇིག་རྟེན་གྱི་གཙོ་བོ་བྱེ་བ་ཏེ་བརྒྱ་སྟོང་འབུམ་ཕྲག་ཡར་བསམ་གཏན་ལུ་བཀོད། ད་རུང་ཕྱི་རུ་ཡང་ཏེ་ང་བཅས་བཟུམ་སྦེ་ཏེ་ད་གཏི་མུག་རོ་ཉལ་བྱས་ཏེ་གི་མ་བཞུགས་པར་ཞིནམ་ད་ནུབ་རེ་རེ་བཞིན་དུ་ཏེ་ད་ཡར་གཞན་འཕྲུལ་དབང་བྱེད་ཀྱི་བདག་པོ་ཟེར་བ་ཅིན་ཏེ་ང་བཅས་ར་བདུད་ཀྱི་སྡེ་ཏེ་ལྷ་ཆེན་ལྷ་དགའ་རབ་དབང་ཕྱུག་ལགས། བདུད་དགའ་རབ་དབང་ཕྱུག་ཟེར་སླབ་ཨིན་སྨོ། ཏེ་མ་པ་ངོ་མ་འདི་ཁོ་ཡར་ལྷ་ཡི་གནས་རིས་ཏེ་ད་ང་བཅས་ར་སུམ་ཅུ་རྩ་གསུམ་ལས་ཡར་ང་བཅས་ར་འདོད་ལྷ་རིགས་དྲུག་ཟེར་རྩི་ནི་ཡོད་པ། ད་ཨ་ནི་གི་ནང་ལས་ཡར་ཨིན་པས། ཏེ་ཨིན་རུང་ཡང་ད་ཁོ་གིས་སེམས་ཅན་འདི་ཚུ་ལུ་ཏེ་ཉི་མ་རེ་རེ་བཞིན་དུ་ལུ་འདོད་པའི་གི་མདའ་སྟོང་ཕྲག་ལྔ་ལྔ་ལྔ་འཕང་མི་ཟེར་མས་པ། བདུད་དགའ་རབ་དབང་ཕྱུག་གིས། ཨ་ནི་སྟོང་ཕྲག་ལྔ་ལྔ་ནི་ག་ཅི་གུ་འཕང་འོང་ཟེར་བ་ཅིན་ང་བཅས་ར་མི་ཨ་ནི་སྦེ་ཐབ་ཐོབ་ཨ་ནི་སྦེ་སྡོད་མི་ཚུ་ལུ་མེན་ཟེར་མས། དམ་པའི་གི་ཆོས་ཡང་དག་པ་འབད་མི། ཏེ་ང་བཅས་ར་མི་འབད་བ་ཅིན་མི་ཕར་འཇིག་རྟེན་གྱི་ཁམས་ནང་ལུ་ཡོངས་གྲགས་ཡོད་མི། དེ་ལས་སེམས་ཅན་གྱི་ཕན་བདེ་སྒྲུབ་མི་འདི་ཚུ་ལུ་ཨ་ནི་ཏེ་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་གིས་མདའ་སྟོང་ཕྲག་ལྔ་ལྔ་ལྔ་ཨ་ནི་ཉིནམ་རེ་ལུ་བཏངམ་ད་ལུ་ད་ཨ་ནི་ཏེ་བདུད་དགའ་རབ་དབང་ཕྱུག་གི་མདའ་འདི་ཕོག་པའི་སྒང་ལས་ཏེ་ཆོས་འབད་ས་ཅི་རུང་དཀོར་གྱིས་འགྲངས། ང་བཅས་ར་གཞུང་གི་ཕྱག་ལཱ་འབད་མི་འབད་དེ་འབད་ས་ཅི་རུང་སེམས་ལུ་འདྲེ་ཞུགས། ཨ་ནི་འབད་མི་འདི་ཚུ་ཏེ་བདུད་འདི་དགའ་རབ་དབང་ཕྱུག་གི་མདའ་འདི་ཕོག་པས་ཟེར་མས་པ་ལགས། ད་ཨ་ནི་སྦེ་འདོད་པའི་མདའ་ཕོག་སྟེ་གི་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྗེ་བཙུན་སྒྲོལ་མ་གིས་ནུབ་རེ་རེ་བཞིན་དུ་ལུ་ཏེ་གཞན་འཕྲུལ་དབང་ཕྱུག་གི་བདག་པོ་བདུད་དགའ་རབ་དབང་ཕྱུག་ལ་སོགས་པའི་གི་ད་ཨ་ནི་འདི་ཚུ་ད་བདུད་དགའ་རབ་དབང་ཕྱུག་གཅིག་གིས་མི་དོ་བ་ད་ལགས། དཔེར་ན་ང་བཅས་ར་འགྲོ་བ་མི་ཟེར་སླབ་པའི་སྐབས་དུ་ལུ་མི་ཕལ་ཏོག་གཅིག་གིས་མི་དོ་བ་སྨོ། ཨ་ནི་བཟུམ་སྦེ་ཨིན། ད་ཨ་ནི་ཏེ་བྱེ་བ་བརྒྱ་སྟོང་རེ་ཏེ་བཏུལ་ཏེ་གི་སྦེ་ཁོ་ཏེ་བདུད་དེ་དག་ཐམས་ཅད་བཏུལ་ཏེ་གི་འབདཝ་ལས་བརྟེན་ཏེ་ཨ་ནི་གི་སྐབས་ལུ་ཏེ་རྗེ་བཙུན་སྒྲོལ་མའི་གི་མཚན་ལུ་མོ་རའི་གི་ཕྱག་ལཱ་མཛད་པ་ལུ་བརྟེན་ཏེ་གི་ཏེ་མོ་གི་མཚན་ལུ་ག་དེ་སྦེ་ཞུ་ནུག་ཟེར་བ་ཅིན་སྒྲོལ་མ་ཟེར་མི་འདི་ཡོངས་གྲགས་མས། གདུང་མ་ཟེར། གདུང་མ་ཟེར་བ་ཅིན་ཨ་ནི་ཕ་རོལ་མི་སྲུན་པའི་གི་བདུད་འདི་ཚུ་བཏུལ་ལས་བརྟེན་ཏེ་གི། མྱུར་མ་ཟེར་བ་ཅིན་ཏེ་ག་ཅི་ར་མཛད་དེ་འབད་ས་ཅི་རུང་སྒྲོལ་མའི་གི་ཕྲིན་ལས་འདི་ཏག་ཏག་སྨོ་ཤིག། ཏེ་རླུང་ལྷ་སྣ་ཚོགས་དབང་ཕྱུག་ཆེན་མ་ཟེར་བའི་སྐབས་སུ་ལུ་རླུང་ལྷ། ཏེ་ང་བཅས་ར་འཇིག་རྟེན་ནང་མྱུར་ཤོས་འདི་རླུང་ཨིན་མས། རླུང་ལས་ཀྱང་ཏེ་རྗེ་བཙུན་སྒྲོལ་མའི་གི་ཕྲིན་ལས་འདི་མྱུར་ཏེ་གི་སྦེ་ཡོདཔ་ལས་བརྟེན་ཏེ་མྱུར་མ་ཟེར། དཔའ་མོ་ཟེར་བ་ཅིན་བདུད་མི་མཐུན་པའི་གི་ད་ང་བཅས་ར་ཆོས་བར་དུ་གཅོད་པའི་གི་ག་ཅི་ར་ཡོད་དེ་འབད་ས་ཅི་རུང་དེ་དག་ཐམས་ཅད་ལུ་མི་འཇིགས་པ། དེ་དག་ཐམས་ཅད་འབྲལ་བ་ལུ་མི་ཞུམ་པ་ཏེ་འབད་ནི་འདི་གིས་དཔའ་མོ་ཟེར། ད་ཨ་ནི་སྦེ་མཚན་ཏེ་སྒྲོལ་མ་གིས་གཅིག། གདུང་མ་གིས་གཉིས། མྱུར་མ་གིས་གསུམ། དཔའ་མོ་གིས་བཞི། ད་ཨ་ནི་སྦེ་མཚན་གྱི་རྣམ་གྲངས་ད་ཨ་ནི་སྦེ་བྱུང་ནུག་ཟེར་མས་ལགས། ད་དེ་ལས་ད་དེ་ཧེ་མ་གི་བྱུང་བ་བཤད་པའི་སྐབས་ཨིན་མས་ལགས། ད་དེ་ལས་ང་བཅས་ར་བསྐལ་པ་ཐོགས་པ་མེད་པ་ཟེར་མི་འདི་གི་ད་ཨ་ནི་གི་སྐབས་ལུ་ཏེ་དགེ་སློང་དྲི་མ་མེད་པའི་འོད་ཀྱི་སྣང་བ་ཟེར་མི་ཅིག་ཡོད་གསུངས་མས། ཨ་ནི་དགེ་སློང་དྲི་མ་མེད་པའི་འོད་ཀྱི་སྣང་བ་ཟེར་མི་འདི་གིས་ཏེ་ཕྱོགས་བཅུ་གི་དེ་བཞིན་གཤེགས་པ་ཐམས་ཅད་ཀྱིས་དེ་ལས་ཏེ་སྙིང་རྗེ་ཆེན་པོའི་འོད་ཟེར་གྱིས་དབང་བསྐུར་ཏེ་གི་ཨ་ནི་དགེ་སློང་ དྲི་མ་མེད་པའི་འོད་ཀྱི་སྣང་བ་ཟེར་མི་འདི་ལུ་དབང་བསྐུར་ཏེ་གི་འོངམ་ད་ལུ་ད་ཨ་ནི་དགེ་སློང་དྲི་མ་མེད་པའི་འོད་འདི་དེ་ལས་ཁོ་ལོག་འཕགས་པ་སྤྱན་རས་གཟིགས་ཟེར་མི་འདི་ཏེ་ཁོ་ཧེ་མ་དགེ་སློང་དྲི་མ་མེད་པའི་འོད་ཟེར་མི་འདི་ཨིན་ཟེར། ཏེ་དགེ་སློང་དྲི་མ་མེད་པའི་གི་འོད་འདི་ལུ་དེ་ལས་ཕྱོགས་བཅུའི་རྒྱལ་བ་དེ་བཞིན་གཤེགས་པ་ཐམས་ཅད་ཀྱིས་ཏེ་དབང་དེ་མ་པ་གཙོ་བོ་ག་ཅི་བསྐུར་ནུག་ཟེར་བ་ཅིན་དེ་ལས་ང་བཅས་ར་སྙིང་རྗེ་ཆེན་པོ་འོད་ཟེར་གྱི་དབང་ཟེར་མི་འདི་ཨ་ནི་དགེ་སློང་དྲི་མ་མེད་པའི་གི་འོད་ལུ་བསྐུར་ལས་བརྟེན་ཏེ་གི་སྦེ་ད་ཨ་ནི་ལས་ཁོ་དེ་ལས་ཏེ་ཁོ་གི་མཚན་ལུ་ཏེ་སྤྱན་རས་གཟིགས་ཟེར་ཨིན་མས། སྤྱན་རས་ཟེར་བའི་སྐབས་སུ་ལུ་ང་བཅས་ར་ཡ་སྤྱིར་བཏང་གི་སྤྱན་གྱི་ཞེ་ས་ཨིན། ཨིན་རུང་མ་པ་ངོ་མ་འདི་ག་ཅི་གོ་དགོ་ཟེར་བ་ཅིན་ཐུགས་ཀྱི་སྙིང་རྗེ་འདི་ལུ་གོ་དགོ། སྤྱན་རས་ཟེར་མི་འདི་གིས། ད་ཨ་ནི་ཐུགས་ཀྱི་སྙིང་རྗེ་སྤྱན་རས་མིག་ཏོ་བཟུམ་འདི་གིས་དུས་རྟག་བུ་ན་བུ་ཉིན་མཚན་དུས་དྲུག་ལུ་སེམས་ཅན་གྱི་དོན་ལུ་གཟིགས་ཏེ་བཞུགས་ནི་འདི་གིས་ཁོ་གི་མཚན་ལུ་སྤྱན་རས་གཟིགས་ཟེར་ཨིན་མས། ད་ཨ་ནི་སྦེ་ཞུཝ་ཨིན། ད་ཨ་ནི་གི་ཚེ་ནང་ལུ་ད་དེ་བཞིན་གཤེགས་པ་རིགས་ལྔ་ཟེར་བ་ཅིན་ཏེ་ང་བཅས་ར་སངས་རྒྱས་རྣམ་པར་སྣང་མཛད། རྡོ་རྗེ་སེམས་དཔའ། དོན་ཡོད་གྲུབ་པ། རིན་ཆེན་འབྱུང་ལྡན། སྣང་བ་མཐའ་ཡས། ད་ཨ་ནི་ལ་སོགས་པ་གི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐམས་ཅད་ཀྱིས་ཏེ་ལོག་སྟེ་ར་ཏེ་མཁྱེན་པའི་ཡེ་ཤེས་ཀྱི་ཏེ་ངོ་བོ་འོད་ཟེར་གཅིག་ཏུ་བསྡུས་པའི་གི་དབང་བསྐུར་ཡི་ཟེར་མས། ད་ཨ་ནི་འཕགས་པ་སྤྱན་རས་གཟིགས་ལུ་ད་དབང་བསྐུར་ཞིནམ་ལས་ད་ཨ་ནི་འོད་ཟེར་དྭངས་མ་སྔ་ཕྱི་གཉིས་ཟེར་བའི་སྐབས་ལུ་ཧེ་མ་དེ་ལས་ཏེ་ག་ཅི་ལོ་ག་ཅི་ལོ་ཡ་དགེ་སློང་དྲི་མ་མེད་པའི་འོད་ལུ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་ཐུགས་བརྩེ་སྙིང་རྗེ་གི་འོད་འདི་དང་ལོག་ཤུལ་ཤུལ་དེ་ལས་འཕགས་པ་སྤྱན་རས་གཟིགས་ལུ་དེ་ལས་ཏེ་ང་བཅས་ར་དེ་བཞིན་གཤེགས་པ་རིགས་ལྔ་གི་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་མཁྱེན་པའི་ཡེ་ཤེས་ཀྱི་ངོ་བོར་གྱུར་པའི་འོད་ཟེར་ཆེན་པོའི་དབང་ཟེར་གཉིས་བསྐུརཝ་ད་ལུ་འོད་གཉིས་འདུག་པ་ཏེ། ཨ་ནི་འོད་གཉིས་འདི་འོད་ཟེར་སྔ་ཕྱི་གཉིས་འདི་ཏེ་ཡབ་དང་ཡུམ་སྦེ། ཧེ་མ་བསྐུར་མི་གི་ཏེ་ད་དགེ་སློང་དྲི་མ་མེད་པའི་འོད་ལུ་བསྐུར་མི་གི་འོད་ཟེར་ཆེན་པོའི་དབང་འདི་ཡབ་སྦེ། ལོག་ཤུལ་ཤུལ་དེ་བཞིན་གཤེགས་པ་རིགས་ལྔ་ལ་སོགས་པ་གིས་ཏེ་སྤྱན་རས་གཟིགས་ལུ་དབང་བསྐུར་མི་མཁྱེན་པའི་ཡེ་ཤེས་ཀྱི་འོད་ཟེར་འདི་གི་ཡུམ་སྦེ་འགྱོ་ཡི་ཞིནམ་ལས་ཏེ་ཨ་ནཱ་ལུ་ཏེ་ད་གཅིག་ཐབས་གཅིག་ཤེས་རབ་འབདཝ་ད་ལུ་ཏེ་ཐབས་ཀྱི་ཆ་ལས་འབད་བ་ཅིན་ཐབས་སྙིང་རྗེ་ཆེན་པོ་འཕགས་པ་སྤྱན་རས་གཟིགས། ཤེས་རབ་ཀྱི་ཆ་ལས་འབད་བ་ཅིན་ཤེས་རབ་སྟོང་པ་ཉིད་ཀྱི་རང་གཟུགས་འདི་ཏེ་རྗེ་བཙུན་སྒྲོལ་མ་ཨ་ནི་སྦེ་བྱུང་བྱུངམ་ཨིན་ཟེར་མས་ལགས། ད་ཨ་ནི་སྦེ་བྱུང་སྟེ་གི་སྦེ་དེ་ལས་ཨ་ནི་སྦེ་འབད་ཞིནམ་ལས་ད་སྤྱན་རས་གཟིགས་ཀྱི་ཐུགས་ཀ་ལས་ཏེ་མར་ཏེ་ད་བྱུངམ་ད་ལུ་ད་རྗེ་བཙུན་ང་བཅས་ར་འཇིག་རྟེན་གསུམ་གྱི་ཆུ་སྐྱེས་ཞལ་གྱི་གེ་སར་བྱེ་བ་ལས་ནི་བྱུང་མ་ཟེར་མར་འོག་ལས་བཤད་འོང་ལགས། ད་ཨ་ནི་གི་སྐབས་ལས་བྱུང་དོ་བཟུམ་སྦེ་ཨིན་མས། ད་ཨ་ནི་གཙོ་བོ་ཁོང་གཉིས་ཏེ་ད་ང་བཅས་ར་ཡབ་ཡུམ་སྦེ་སྤྱན་རས་གཟིགས་ཡབ་རྗེ་བཙུན་སྒྲོལ་མ་ཡུམ་ཟེར་འགྱོ་ཡི་གི་སྐབས་ལུ་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་འཇིག་རྟེན་པའི་གཉེན་རྐྱབ་དོ་བཟུམ་སྦེ་ཨིན་མས། འཁྲིག་པ་སྤྱོད་ནི་གི་དོན་དག་མེན་མས། སེམས་ཅན་གྱི་འགྲོ་དོན་མཛད་པའི་གི་སྐབས་ལུ་ཐབས་དང་ཤེས་རབ་ཟེར་གཉིས་དགོ་པ་ལགས། ཨ་ནི་སྦེ་ཐབས་དང་ཤེས་རབ་གཉིས་འབདཝ་ད་ལུ་ཐབས་སྙིང་རྗེ་གི་རང་གཟུགས་འདི་འཕགས་པ་སྤྱན་རས་གཟིགས་དང་ཤེས་རབ་སྟོང་པའི་གི་རང་གཟུགས་འདི་རྗེ་བཙུན་སྒྲོལ་མ་ཨིན་ཟེར་ཐབས་ཤེས་གཉིས་ཟུང་དུ་འཇུག་པའི་གི་ཏེ་གོ་བ་སྦེ་ལེན་དགོ་གསུངས་མས། ད་ཨ་ནི་སྦེ་ལེན་མི་ཁར་ལུ་ལྷག་པར་དུ་ཏེ་འཕགས་པ་སྤྱན་རས་གཟིགས་ཀྱི་ཐུགས་ཀ་ལས་མར་བྱུང་། སངས་རྒྱས་ཐམས་ཅད་ཀྱི་ཐུགས་ཀྱི་དགོངས་པ་བསྐང་། དེ་ལས་སེམས་ཅན་ཐམས་ཅད་ཏེ་ང་བཅས་ར་འཇིགས་པ་ཆེན་པོ་བརྒྱད་དང་16་ལས་ཏེ་སྐྱོབ་པ་མཛད་པའི་གི་ཚེ་ནང་ལུ་ཏེ་རྗེ་བཙུན་སྒྲོལ་མ་འདི་ཏེ་ཨ་ནི་ཤེས་རབ་སྟོང་པའི་གི་རང་གཟུགས་རྗེ་བཙུན་སྒྲོལ་མ་འདི་ཨ་ནི་སྦེ་བྱུང་བྱུངམ་ཨིན་ཟེར། ད་དེ་ཚུ་གིས་ད་དེ་ལས་བསྐལ་པ་བཟང་པོ་ཆེན་པོ་ཟེར་མི་འདི་ལུ་ཏེ་ད་ང་བཅས་ར་དེའི་སྐབས་ཀྱི་ལོ་རྒྱུས་ཡོད་ཟེར་མས་ལགས། བསྐལ་པ་བཟང་པོ་ཆེན་པོའི་གི་སྐབས་ལུ་རྗེ་བཙུན་སྒྲོལ་མ་ག་དེ་སྦེ་བྱུང་ཡོད། ད་དེ་ཚུ་ཕར་ཏེ་སྒྲོལ་མའི་གི་རྒྱུད་སྡེ་ཏེ་དེ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་ཡོད། ད་ད་ལྟོ་ནཱ་ལས་མར་ཆ་མཉམ་ར་བཤད་སྡོད་པ་ཅིན་ཏེ་དེ་ཡིག་ཚོགས་ཀྱིས་མང་ཉུང་ཨིན་ཟེར། ད་མ་པ་གཙོ་བོ་ཨ་ནི་རྗེ་བཙུན་ཏཱ་ར་ནཱ་ཐ་གིས་ཏེ་མཛད་པའི་གི་སྒྲོལ་མའི་འབྱུང་ཁུངས་ཟེར་མི་ནང་ལས་སྦེ་ང་གིས་ཨ་ནི་སྦེ་བཤདཔ་ཨིན། ཏེ་ང་ར་གིས་བཟོ་སྟེ་མེན་སྨ་རེ་ལགས། ད་ཨ་ནི་སྦེ་འབད་འབད་འབད་ད་ནཱ་ལས་མར་རིམ་པ་བཞིན་དུ་འབད་ཞིནམ་ལས་ཏེ་བསྐལ་པ་ཨ་སངྒ་ཟེར་མི་ནང་ལུ་ཏེ་ད་ང་བཅས་ར་ཕྱོགས་བཅུ་དེ་བཞིན་གཤེགས་པ་ཐམས་ཅད་ཀྱིས་དབང་བསྐུར་ཏེ་གི་སྦེ་ད་ཨ་ནི་གི་སྐབས་ལས་སངས་རྒྱས་ཐམས་ཅད་བསྐྱེད་པའི་གི་ཡུམ་སྦེ་འགྱོ་འགྱོཝ་ཨིན་ཟེར་མས་ཨིན་མས། ཏེ་དུས་གསུམ་རྒྱལ་བ་ཐམས་ཅད་བསྐྱེད་པའི་གི་ཡུམ་འདི་ཏེ་ནམ་འགྱོ་འགྱོཝ་སྨོ་ཟེར་བ་ཅིན་བསྐལ་པ་འབད་བ་ཅིན་བསྐལ་པ་ཨ་སངྒ། དེ་ལས་ཨ་ནི་གི་སྐབས་ལུ་ཏེ་ཕྱོགས་བཅུ་དེ་བཞིན་གཤེགས་པ་ཐམས་ཅད་ཀྱིས་ཏེ་རྗེ་བཙུན་སྒྲོལ་མ་ལུ་དབང་བསྐུར་ཏེ་གི་སྦེ་ད་ཁྱོད་ང་བཅས་ཀྱི་སངས་རྒྱས་ཐམས་ཅད་བསྐྱེད་པའི་གི་ཡུམ་འདི་ཁྱོད་ཨིན་སྨ་རེ་ཟེར་ད་ཨ་ནི་སྦེ་འགྱོ་འགྱོཝ་ཨིན་མས་ལགས། ད་ཨ་ནི་འདི་ཚུ་ཧེ་མ་བསྐལ་པ་ཐོག་མ་དཔག་ཏུ་མེད་པའི་གི་ཧེ་མ་ཨིན་གསུངས་མས། ད་དེ་ལས་བར་གྱི་བསྐལ་པ་ཟེར་འོང་དགོ་པ་སྨོ། ཨ་ནི་གི་ཤུལ་ཤུལ་འབད་བ་ཅིན་ཏེ་ད་ང་བཅས་ར་རི་བོ་པོ་ཏ་ལ་ལུ་ཏེ་སངས་རྒྱས་བྱང་ཆུབ་སེམས་དཔའ་ལྷ་ཀླུ་གནོད་སྦྱིན་ལ་སོགས་པ་གྲངས་མེད་པ་ཅིག་ཏེ་ཚད་མེད་པ་ཅིག་བཞུགས་པའི་གི་དབུས་སུ་ལུ་ཏེ་འཕགས་པ་སྤྱན་རས་གཟིགས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ཏེ་སྒྲོལ་མའི་གི་སྔགས་འབུམ་ཕྲག་བརྒྱ་གསུངས་ཡི་ཟེར་མས། ཨ་ནི་སྐབས་ལུ་ད་ཨ་ནི་བསྐལ་པ་བར་པའི་གི་སྐབས་ལུ་འབད་བ་ཅིན་ཏེ་རི་བོ་པོ་ཏ་ལ་ཡི་གི་རྩེ་མོ་ལུ་དེ་ལས་ཏེ་འཕགས་པ་སྤྱན་རས་གཟིགས་ཀྱིས་གསུངས་གསུངསམ་ཨིན་པས་ལགས། སྒྲོལ་མའི་གི་རྒྱུད་འབུམ་ཕྲག་བརྒྱ། ད་ཨ་ནི་སྦེ་གསུངས་ཏེ་མས། ད་ཨ་ནི་ལས་མར་འབད་ཞིནམ་ལས་ང་བཅས་ར་ད་ བསྐལ་པ་རྫོགས་ལྡན་ལོ་གསུམ་ལྡན་ལོ་གཉིས་ལྡན་ལོ། ད་ད་རེས་ནངས་པ་འབད་བ་ཅིན་ང་བཅས་རྩོད་ལྡན་སྙིགས་མ་ལྔ་བདོ་བ་ཟེར་རྩིཝ་སྨོ་ལགས། ད་རྫོགས་ལྡན་གཉིས་ལྡན་གསུམ་ལྡན་ཟེར་འདི་ཚུ་བསྐལ་པ་དང་པའི་གི་སྐབས་རུང་པ། ཏེ་ད་རྫོགས་ལྡན་གྱི་སྐབས་སུ་འབད་བ་ཅིན་ཚེ་ལོངས་སྤྱོད་ལུས་བསོད་ནམས་ག་ཅི་ར་འབད་དེ་འབད་ས་ཅི་རུང་ཏེ་ཡོངས་སུ་རྫོགས་ཏེ་གི་ཡོད་མི་འདི་ལུ་བསྐལ་པ་རྫོགས་ལྡན་ཟེར། ད་ཨ་ནི་གི་ནང་ལས་དེ་ལས་ཏེ་ང་བཅས་ར་ཏེ་ད་གཟུགས་ཁ་གི་འོད་འདི་ཚུ་མར་ཉམས་འགྱོ་བའི་སྐབས་ལས་ཏེ་བསྐལ་པ་གསུམ་ལྡན། ད་འོད་ཀྱིས་མ་དོ་བར་ཏེ་བསོད་ནམས་ཉམས་པའི་སྒང་ལས་བསྐལ་པ་གཉིས་ལྡན། དེ་ལས་བསོད་ནམས་ཀྱིས་མ་དོ་བར་ཏེ་ཚེ་ཉམས་པའི་སྒང་ལས་ཏེ་བསྐལ་པ་ཏེ་ད་མར་འཇོམས་འགྱོ་བ་ལས་ཏེ་ང་བཅས་ར་རྩོད་ལྡན་སྙིགས་མ་ལྔ་བདོ་ཟེར་བའི་སྐབས་སུ་ལུ་ཏེ་ང་བཅས་ར་སྙིགས་མ་ལྔ་བདོ་གི་ཞིང་འདི་རྩོད་པ་དང་ལྡན་པ། ཏེ་ད་རེས་ནངས་པ་དང་འབད་རུང་ལྟ་མས། དཔེར་ན་ཕ་དང་བུ་མ་འགྲིག་པའི་གི་རྩོད་པ། རྒྱལ་ཁབ་དང་རྒྱལ་ཁབ་མ་འགྲིག་པའི་གི་རྩོད་པ། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་པར་ཊི་དང་པར་ཊི་མ་འགྲིག་པའི་གི་རྩོད་པ་ཨིན་མས། ཐ་ན་གཞན་འདི་ལུ་ཏེ་ཁྱིམ་གཅིག་བཟའ་ཚང་གཅིག་ནང་ལུ་ཡང་ཏེ་ད་རྩོད་པའི་གི་དཀའ་ངལ་ག་དེ་སྦེ་འདུག། ཨ་ནི་ང་བཅས་ར་ཏེ་ད་རེས་ནངས་པ་རྩོད་ལྡན་གྱི་དུས་འབད་ནི་འདི་གིས་ཨིན་མས་ལགས། ག་ཅི་ཅིག་གི་ལས་འབད་ས་ཅི་རུང་དེ་ལུ་སྟབས་མ་བདེཝ་ཅིག་ཐོན། རྩོད་དེ་གིས་སྦེ་ཁྱོད་དང་ང་ང་དང་ཁྱོད་ཟེར་ཨིན་མས། ཨ་ནི་ང་ལུ་ཐོབ། ཨ་ནི་ཁྱོད་ཀྱི་ཨིན། ཨ་ནི་མི་ཐོབ་ངེ་གོ་ཡོད་ཟེར། ད་ཨ་ནི་ཡོད་མི་འདི་ཚུ་ད་ཆུང་ས་ལས་འབད་བ་ཅིན་ཨ་ནི་སྦེ་མས། ཏི་རུ་བརྒྱ་གཅིག་དང་གཉིས་ཀྱི་སྐོར་ལས་རྩོད་གཞི་ཕྱེ་མི་འདུག་སྨོ་ལགས་ཁྲིམས་ཁང་ནང་མར། ད་ཨ་ནི་འདི་ཚུ་ད་ཆེ་ས་ལས་འབད་བ་ཅིན་རྒྱལ་ཁབ་དང་རྒྱལ་ཁབ་ག་དེ་སྦེ་རྩོད་དེ། གཅིག་གཅིག་གུ་ལས་ཕར་སྦོམ་རྐྱབ་སྟོབས་རྐྱབ་དོན་དག་ག་ནི་མེད་པར་དེ་ལས་རང་གི་ཁྱིམ་ནང་ཞག་ཉལ་སྡོད་དོ་བ་ཁྱིམ་མི་མགུ་ཏོ་ཁ་ལས་མར་སྦོམ་རྐྱབ་ཤི་མི་ཨིན་མས། རྩྭ་དང་ལམ་དང་འགྱོ་འགྱོ་བ་རོགས་ཀྱིས་སྟོབས་རྐྱབ་བསད་མི། ད་ཨ་ནི་འདི་ད་རེས་ནངས་པ་རྩོད་ལྡན་གྱི་དུས་འབད་ནི་འདི་གིས་མས་ལགས། ཏེ་རྩོད་ལྡན་སྙིགས་མ་ལྔ་བདོ་ཟེར་བ་ལས་ད་གནམ་མེད་ས་མེད་ཀྱི་དུས་ཀྱི་ནང་ལས་དུས་སྐྱོ་སྐྱོ། ཏེ་ཐ་མ་ཏེ་ཚེ་འབད་ས་ཅི་རུང་ཚེ་ཐུང་དྲགས། ལྟ་བ་འབད་ས་ཅི་རུང་ལྟ་བ་འཁྲུག་པོ། ཏེ་མི་འབད་ས་ཅི་རུང་ཏེ་གཟུགས་ཁ་དོག་ངན་པ། བསམ་སྦྱོར་ག་ཅི་གི་སྒོ་ལས་འབད་ས་ཅི་རུང་ངན་པ། ད་ཨ་ནི་འདི་ཚུ་འབདཝ་ད་ལུ་ད་ཨ་ནི་ལུ་ཏེ་རྩོད་ལྡན་སྙིགས་མ་ལྔ་བདོ་ཟེར་སླབ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཧེ་མ་སྒྲོལ་མའི་གི་རྒྱུད་འབུམ་ཕྲག་བརྒྱ་ལ་སོགས་པ་དེ་དག་ཐམས་ཅད་ཧེ་མ་ཏེ་བསྐལ་པ་རྫོགས་ལྡན་ལོ་གསུམ་ལྡན་ལོ་འདི་ཚུ་གི་སྐབས་ལུ་རྒྱུད་འདི་ལེ་ཤ་བྱུང་ནུག། ཨིན་རུང་དེ་ཚུ་ད་རེས་བཟུམ་སྦེ་གླེགས་བམ་ཡི་གུ་ལུ་བྲིས་ཏེ་གི་ཡོད་པའི་གི་ལོ་རྒྱུས་མིན་འདུག་ཟེར་མས་པ་ལགས། ཏེ་ད་ཆ་མཉམ་ར་ཞལ་ནས་སྙན་དུ་བརྒྱུད་དེ་གི་སྦེ་སྙན་བརྒྱུད་ཀྱི་གདམས་ངག་ཟེརཝ་ད་ལུ་ད་བླ་མ་གིས་སློབ་མ་ལུ་གསུངས། སློབ་མ་འདི་ཚུ་གིས་མི་བརྗེད་པའི་གི་གཟུངས་ཀྱིས་རྒྱས་བཏབ། དཔེར་ན་བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ལུ་སྡེ་སྣོད་གསུམ་འདི་ཡི་གུ་ལུ་བྲིས་ཏེ་མེད་ཟེར་མས་པ་ཏེ་ལགས། སྡེ་སྣོད་གསུམ་ཡི་གུ་ལུ་བྲིས་ཏེ་མེད། དེ་ལས་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ཚར་ཞིནམ་ལས་ཏེ་སྡེ་སྣོད་གསུམ་མ་བྲིས་པར། དེ་ལས་ཤར་གྱི་རི་ཡི་སྡེ་པ་ལོ་ནུབ་ཀྱི་རི་ཡི་སྡེ་པ་ལོ་ཟེར་ཁོང་ར་ཉན་ཐོས་ཀྱི་སྡེ་པ་འདི་ཚུ་ནང་ལུ་ད་དེ་ལས་འདུལ་བ་གི་ཏེ་ཚིག་མ་འགྲིག། མདོ་སྡེ་གི་ཚིག་མ་འགྲིག། མངོན་པ་གི་ཚིག་མ་འགྲིག་པ་རེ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 ་ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་གནས་བརྟན་འོད་སྲུང་གིས་ཏེ་འགོ་འདྲེན་འབད་དེ་གི་སྦེ་བཀའ་བསྡུ་མཛད་དེ་གི་སྦེ་ད་ཨ་ནི་ལས་ཡི་གུ་ལུ་བཀོད་བཀོདཔ་ཨིན་ཟེར། ད་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། ད་ཨ་ནི་བཟུམ་སྦེ་ར་ཏེ་ཧེ་མ་སྒྲོལ་མའི་གི་བསྐལ་པ་བཟང་པོ་གི་སྐབས་ལུ་སྒྲོལ་མའི་གི་རྒྱུད་འདི་ཚུ་ཏེ་འབུམ་ཕྲག་བརྒྱ་ཡོད་ལོ་འབུམ་ཕྲག་ཁྲི་ཡོད་ལོ་ཟེར་བྱུང་སྟེ་འབད་དེ་འབད་ས་ཅི་རུང་དེ་དག་ཐམས་ཅད་ཞལ་ནས་སྙན་དུ་བརྒྱུད་པའི་སྙན་བརྒྱུད་ཀྱི་གདམས་ངག་མ་གཏོགས་ཅིག་པོ་ཏེ་ཡི་གུ་ལུ་བཀོད་དེ་གི་སྦེ་ད་རེས་ནངས་པ་བཀའ་འགྱུར་བསྟན་འགྱུར་བཟུམ་སྦེ་ཏེ་དེ་སྦེ་ཡོད་པའི་ལོ་རྒྱུས་མིན་འདུག་ཟེར་མས་པ་ལགས། ད་ཨ་ནི་སྦེ་འབད་ད་དེ་ལས་ད་ཨ་ནི་སྒྲོལ་མའི་རྒྱུད་འབུམ་ཕྲག་བརྒྱ་འདི་ཧེ་མ་ར་ཏེ་ད་བསྐལ་པ་བཟང་པོའི་སངས་རྒྱས་འདི་ཚུ་གིས་གསུངས། བར་དུ་ལུ་འཕགས་པ་སྤྱན་རས་གཟིགས་ཀྱིས་རི་བོ་པོ་ཏ་ལ་ལུ་སྒྲོལ་མའི་གི་རྒྱུད་འབུམ་ཕྲག་བརྒྱ་གསུངས། ད་ཨ་ནི་ལས་ད་རེས་ཀྱི་དུས་རྩོད་ལྡན་སྙིགས་མ་ལྔ་བདོ་གི་དུས་ནང་ལུ་ཏེ་རྒྱུད་འདི་ག་གིས་གསུངས་གསུངསམ་སྨོ་ཟེར་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་ཧེ་མ་སྤྱན་རས་གཟིགས་དང་ཨ་ནི་གིས་གསུངས་མི་འདི་ཚུ་ལོག་སྟེ་ར་ཁོ་གིས་གསུངས་གསུངསམ་ཨིན་གསུངམ་མས། བརྗོད་འདོད་འབད་དེ་གི་སྦེ་ཁོ་གིས་གསརཔ་བརྩམས་ཏེ་གི་སྦེ་གསུངས་གསུངསམ་མེན་པ་སྨོ། དཔེར་ན་སྒྲོལ་མའི་གི་བསྟོད་པ་21འདི་ཧེ་མ་སངས་རྒྱས་རྣམ་པར་སྣང་མཛད་ཀྱིས་ཏེ་སྒྲོལ་མ་21ཟེརཝ་ད་སྒྲོལ་མ་21སོ་སོ་སྦེ་མེད། སྒྲོལ་མ་21འདི་ཁོ་ར་ཕྲིན་ལས་བྱེད་ལས་མཛད་པ་ལུ་བརྟེན་ཏེ་21སྦེ་ཡར་སོངམ་མ་གཏོགས་ཅིག་པོ་ངོ་བོ་རྗེ་བཙུན་སྒྲོལ་མ་སེང་ལྡེང་ནགས་ཀྱི་སྒྲོལ་མ་ཟེར་མི་འདི་མྱུར་མ་དཔའ་མོ་ཟེར་མི་འདི་མོ་ར་གཅིག་ར་ཨིན། ཨ་ནི་མོ་ར་གཅིགཔོ་འདི་ལུ་དེ་ལས་ཏེ་སངས་རྒྱས་ཀྱིས་ཡར་ལས་མོ་རའི་གི་མཛད་པ་ཕྲིན་ལས་ལུ་ཏེ་ད་གཞི་བཞག་སྟེ་གི་སྦེ་ཏེ་ད་བསྟོད་པ་གསུངམ་ད་ལུ་21སྦེ་འགྱོ་འགྱོཝ་འོང་། སྒྲོལ་མ་21གིས་ག་ཏེ་དོ་ནི་ཏེ། དཔེར་ན་ལུ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར་བའི་སྐབས་སུ་ལུ་རྡུལ་གཅིག་གི་སྟེང་ན་ལུ་རྡུལ་སྙེད་ཀྱི་སངས་རྒྱས་ཡོད་པ་ཅིན་རྡུལ་གཅིག་སྟེང་ན་རྡུལ་སྙེད་སྒྲོལ་མ་མ་པ་ལས་འབྱུང་དགོ་སྟེ། དེ་བཟུམ་སྦེ་ང་བཅས་ར་རྗེ་བཙུན་སྒྲོལ་མ་མོ་ར་དང་གཅིག་ཁར་རྒྱལ་བ་བྱེ་བ་ཕྲག་བདུན་རྣམས་ཀྱིས་མྱུར་དུ་དབང་ནི་བསྐུར་བར་འགྱུར་ལ་ཟེར་བའི་སྐབས་སུ་ལུ་རྗེ་བཙུན་སྒྲོལ་མ་མོ་ར་དང་གཅིག་ཁར་རྒྱལ་བ་བྱེ་བ་ཕྲག་བདུན་འདུག། རྒྱལ་བ་བྱེ་བ་ཕྲག་བདུན་ཡོད་པ་ཅིན་རྗེ་བཙུན་སྒྲོལ་མ་བྱེ་བ་ཕྲག་བདུན་ག་ཅི་ལས་བརྟེན་ཏེ་ཡོད་མི་ཆོག་པ་ཟེར་ཨིན་མས། ད་ཨ་ནི་འདི་ཚུ་རིགས་པའི་གི་སྒོ་ནས་སྦེ་ཕར་བགྲོས་བསྒྲགས་ཏེ་ཡར་འོང་། ད་ཨ་ནི་འཕགས་པ་སྤྱན་རས་གཟིགས་ཀྱིས་སྒྲོལ་མའི་གི་རྒྱུད་འབུམ་ཕྲག་བརྒྱ་གསུངས། ཨ་ནི་གི་ཤུལ་ཤུལ་སླར་ཡང་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་དེ་ལས་ཏེ་ལོག་སྟེ་གི་སྦེ་ཏེ་བརྗོད་འདོད་འབད་དེ་གསུངས། ཏེ་ང་བཅས་ར་སྒྲོལ་མའི་གི་བསྟོད་པ་21ད་ལྟོ་སྟོན་པ་བཅོམ་ལྡན་འདས་ཀྱིས་ང་བཅས་ལུ་གསུངམ་སྨོ། དེ་འབདཝ་ད་དང་པ་གསུངས་མི་འདི་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་གསུངམ་ཨིན་པས་ལགས། སངས་རྒྱས་རྣམ་པར་སྣང་མཛད་ཟེར་མི་འདི་རྒྱལ་བ་རིགས་ལྔ་ཡི་གི་ནང་ལས་གཙོ་བོ་འདི་སངས་རྒྱས་རྣམ་པར་སྣང་མཛད་ཨིན་ལགས། ད་ཨ་ནི་གསུངས་མི་འདི་ལོག་སྟེ་ར་ཏེ་ང་བཅས་ར་ ཏེ་ཕྱག་འཚལ་སྒྲོལ་མ་མྱུར་མ་དཔའ་མོ། སྤྱན་གཉིས་སྐད་ཅིག་གློག་ལྟར་འདྲ་མ་ཟེར་མི་འདི་ལུ་མར་སྦེ་གསུངས་གསུངསམ་སྨོ། ད་ལྟོ་ཡར་ལས་མར་རྒྱ་གར་སྐད་དུ་ཨཱརྱ་ཏཱ་རེ་སྟོ་ཏྲ། བོད་སྐད་དུ་འཕགས་མ་སྒྲོལ་མ་21གི་བསྟོད་པ་ཟེར་མི་འདི་ལུ་ལོ་ཙཱ་བ་འདི་ཚུ་གིས་བཙུགས་བཙུགསཔ་ཨིན་ལགས། སངས་རྒྱས་ཁོ་ར་གིས་ངོ་མ་གསུངས་མི་འདི་ཏེ་ཕྱག་འཚལ་སྒྲོལ་མ་མྱུར་མ་དཔའ་མོ། སྤྱན་གཉིས་སྐད་ཅིག་གློག་ལྟར་འདྲ་མ་ཟེར་མི་འདི་གུ་ལས་མར་རྒྱུད་ཀྱི་ཚིག་ངོ་མ་འདི་ཨ་ནཱ་མར་འགྱོ་དགོ་ལགས། ཡར་གུ་ལས་མར་འདི་ཚུ་གི་ལོ་ཙཱ་བ་གིས་ཏེ་དེ་ལས་ཏེ་ང་བཅས་ར་རྒྱ་གར་སྐད་དུ་ཟེར་མི་འདི་དང་ཕུ་མར་རྒྱ་གར་ནང་ལས་ཏེ་གསུངས་བྱུང་བྱུངམ་སྦེ་དེ་ལས་ཡར་བོད་ལུ་དར་དརཝ་སྦེ་བོད་ཀྱི་སྐད་ནང་ལུ་བསྒྱུར་བསྒྱུརཝ་འབད་ནི་འདི་གིས་ཏེ་རྒྱ་གར་སྐད་དུ་ཨཱརྱ་ཏཱ་རེ་སྟོ་ཏྲ། བོད་སྐད་དུ་འཕགས་མ་སྒྲོལ་མ་ལ་བསྟོད་པ་21པ་སྨོ། ཏེ་འཕགས་མ་སྒྲོལ་མ་ཕྱག་འཚལ་ག་ཅི་ལོ། འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར་ཡར་གུ་ལས་ཀྱི་འདི་ད་ལོ་ཙཱ་བ་འདི་ཚུ་གིས་བཙུགས་བཙུགསཔ་སྨོ། སྐད་ཀྱི་འབྱུང་ཁུངས་བྱུང་ས་འདི་རྒྱ་གར་ནང་ལས་ཨིན། བསྒྱུར་ས་འདི་བོད་ལུ་བསྒྱུར་བསྒྱུརཝ་ཨིན་ཟེར། ད་ཨ་ནི་སྦེ་ཁུངས་དང་བཅས་ཏེ་ཨ་ནི་ཁུངས་འདི་དགོས་པ་ཤེས་ནི་གི་དོན་དག་ལུ་བཙུགས་བཙུགསཔ་ཨིན། ཏེ་སྒྲོལ་མ་ཁོ་ར་ངོ་མ་མར་ཏེ་ད་གསར་པའི་གི་སྐབས་ལུ་ཏེ་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར་མི་འདི་ཏེ་ལོག་ཤུལ་ཤུལ་བཙུགས་བཙུགསཔ་མས། སངས་རྒྱས་ཁོ་རྣམ་པར་སྣང་མཛད་ཀྱིས་གསུངས་མི་སྐབས་ལུ་ཕྱག་འཚལ་སྒྲོལ་མ་མྱུར་མ་དཔའ་མོ་ལས་མར་སྦེ་ཏེ་ཕྱག་འཚལ་འོང་ནི་21ཟེར་མི་འདི་གུ་ཚུན་ཚོད་སྨོ། ད་ཨ་ནི་ལོ་འདི་ར་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་ཏེ་གསུངས་ཏེ་གི་སྦེ་ད་ཨ་ནི་སྦེ་འོངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་ད་དེ་ཚུ་གི་ཁུངས་འདི་ཚུ་ཏེ་རྒྱུ་མཚན་ཨ་ནི་སྦེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྟོན་པ་དེ་ཉིད་ཏེ་ད་ང་བཅས་ར་བདག་ཅག་གི་སྟོན་པ་བཟུམ་ཅིག་གི་དབང་དུ་བཏང་བ་ཅིན་རྗེ་བཙུན་སྒྲོལ་མ་གིས་སྟོན་པ་ལུ་ད་རྒྱབ་སྐྱོར་གྲོགས་རམ། སྟོན་པ་སངས་རྒྱས་ཚུགས་མི་འདི་ཏེ་རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་ཟེར་མས་པ་ལགས། ད་དེ་ང་བཅས་ར་ཡེ་ཤེས་མགོན་པོ་གི་ཏེ་སྐྱེ་རྒྱུད་བཤད་པའི་སྐབས་ལུ་ཏེ་སངས་རྒྱས་པའི་གི་ཏེ་གྲོགས་རམ་མཛད་མི་ཡེ་ཤེས་མགོན་པོ་ཨིན་ཟེར་སྨོ། ད་དེ་རྗེ་བཙུན་སྒྲོལ་མ་བཤད་པའི་སྐབས་ལུ་རྗེ་བཙུན་སྒྲོལ་མ་ཟེར་མི་འདི་ད་དེ་ལུ་མ་ཐེབས་ག་ནི་ཡང་མེད་ལགས། དཔེར་ན་ལུ་དེ་ལས་རྒྱལཔོ་གཅིག་དམག་རྐྱབ་པར་འགྱོ་བ་ཅིན་རྒྱལཔོ་གཅིག་གི་ཆ་རོགས་འབད་མི་ལེ་ཤ་ཐོན་འོང་མས་ཏེ་སྨོ་ཤིག་ལགས། ད་དཔེར་ན་ལུ་ང་བཅས་ར་དབུས་ཕྱོགས་ཀྱི་རྒྱལཔོ་འདི་དམག་ལུ་བྱོན་པ་ཅིན་ཤར་ཕྱོགས་ཀྱི་རྒྱལ་པོ་གིས་གྲོགས་རམ་འབད་འོང་། ལྷོ་ཕྱོགས་ཀྱིས་གྲོགས་རམ་འབད་འོང་། བྱང་ཕྱོགས་ཀྱིས་གྲོགས་རམ་འབད་འོང་སྨོ། ཨ་ནི་ག་ར་གཅིག་ཁར་ཕུན་སུམ་ཚོགས་ཏེ་གི་སྦེ་འབདཝ་ལས་བརྟེན་ཏེ་གི་ཁོ་དམག་ལས་རྒྱལ་ཁ་ཐོབ་འབད་དོ་བ་ཏེ། ད་དཔེ་སྦེ་བཞག་པ་ཅིན་ཨ་ནི་བཟུམ་སྦེ་ད་ང་བཅས་ར་བདག་ཅག་གི་སྟོན་པ་སངས་རྒྱས་པའི་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་གིས་གཅིག་ཁ་ཐུག་ལས་སྦེ་ཏེ་གྲོགས་རམ། ས་ཡི་ལྷ་མོ་གིས་གཅིག་ཁ་ཐུག་ལས་སྦེ་གི་འཛོམས་པ། དེ་ལས་ཡེ་ཤེས་མགོན་པོ་གིས་བདུད་དམག་བྱེ་བ་དཔུང་ཚོགས་འདི་ཚུ་གིས་ད་ཁ་གནོན་མཛད་དེ་གི་སྦེ་ཏེ་སངས་རྒྱས་སངས་རྒྱས་པའི་ཟེར་ལོ་རྒྱུས་འདི་ཚུ་ཡང་བློ་ལུ་མ་ཐེབས་འབད་ནི་མི་འོང་ལགས། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་བདག་ཅག་གི་སྟོན་པ་དེ་ཏེ་རྡོ་རྗེ་ད་ཆུ་བོ་ནཻ་རཉྫ་ནའི་འགྲམ་ལུ་ཏེ་ལོ་དྲུག་དཀའ་བ་སྤྱད། ལོ་དྲུག་དཀའ་བ་སྤྱད་ཚར་བའི་མཐའ་མ་ལུ་ད་དེ་ལས་རྡོ་རྗེ་གདན་ལུ་བྱོན་ནས་སངས་རྒྱས་ནི། ད་དེ་ཚུ་ང་ཧེ་མ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་གི་སྐབས་ལུ་ད་སངས་རྒྱས་ཀྱི་མཛད་པ་12འདི་ཏེ་ཕར་མདོ་སྡེ་གི་དགོངས་པ་དང་འཁྲིལ་ཏེ་གི་འབད་རུང་ཏེ་ད་ཨ་ནི་སྦེ་བཟོ་བཞག་མི་ཡོད་མི་འདི་ཚུ་ང་གིས་ཕར་དང་ཚུར་ལས་ཁ་སྐོང་སྟེ་གི་སྦེ་ཏེ་དེ་ནང་བཤད་དེ་ཡོད་ལགས། ཨ་ནི་བཟུམ་སྦེ་ར་ཨིན། ཏེ་ད་སངས་རྒྱས་ནི་གི་ཐུགས་བཞེད་གནང་སྟེ་གི་བྱོནམ་ད་ལུ་ཏེ་བྱང་ཆུབ་སྙིང་པོ་ཟེར་བ་ཅིན་ཏེ་ད་ལྟོ་མར་རྡོ་རྗེ་གདན་གྱི་མཆོད་རྟེན་གྱི་ཏེ་ཕར་ཏེ་ད་ག་ཅི་ལོ་བྱང་ཆུབ་ཤིང་གི་རྩ་བ་ཨིན་ལགས། ད་ཨ་ནཱ་ལས་ཏེ་དང་པ་ར་ཏེ་སྨིན་མཚམས་ལས་ཏེ་འོད་ཟེར་འཕྲོས། དང་པ་ར་ཡར་ཏེ་ཡར་འོད་ཟེར་འཕྲོས་པའི་མཆོད་རྟེན་ཟེར་མི་ཅིག་ཡོདཔ་སྨོ། ཡར་མགོ་ལས་མར་འཛུལ་ཅི། ད་ཨ་ནི་ལོ་ནངས་པ་གནངས་ཚེ་ང་བཤད་གེ་ལགས། ཨ་ནི་ང་བཅས་ར་རྒྱ་གར་གྱི་གནས་ཡིག་ཅིག་ཏེ་མི་ག་ར་ཏེ་གནས་སྐོར་བར་བྱོན་མི་ཨིན་པས་སྨོ་ལགས། ཏེ་དེ་ནང་ལུ་གནས་སྐོར་བར་བྱོན་མི་ཟེར་སླབ་པའི་བརྒྱ་ཆ་ལས་ཏེ་95དེ་ཅིག་གིས་གནས་ཀྱི་ཁུངས་མི་ཤེས་པས་ལགས། ད་རུང་གནས་ཡིག་འདི་ཚུ་མ་བཏུབ་བཏུབ་སྦེ་བྲིས་ཏེ་འདུག། ད་ཨ་ནི་སྦེ་གནས་ཀྱི་ཁུངས་འདི་མ་ཤེས་པའི་སྒང་ལས་ཏེ་ང་བཅས་ར་ཏེ་གནས་མཇལ་བར་འགྱོ་ཡི་ཟེར་སླབ་རུང་ཏེ་སྨོ་ཤིག། ཏེ་ད་རྡོ་གཅིག་དང་ས་གཅིག་མ་གཏོགས་ཅིག་པོ་ཏེ་གཞན་ག་ཅི་ཡོདཔ་ཏེ་ཨིན་མས། ད་ཨ་ནི་གནས་ཀྱི་ཁུངས་འདི་ར་མ་ཤེས་པ་ཅིན་དེ་ལས་གནས་ཀྱི་བྱིན་རླབས་ཡང་མི་འཇུག། གནས་ལུ་དད་པ་ཡང་སྐྱེ་མི་ཚུགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གནས་འདི་ཏེ་མི་གི་མ་ཧིང་མཛོད་ཅིག་གིས་ད་ཚེ་འདི་ནང་ལུ་ད་རྒྱ་ནག་ལུ་གནས་སྐོར་འགྱོ་མི། བོད་ལུ་གནས་སྐོར་འགྱོ་མི། རྒྱ་གར་ལུ་གནས་སྐོར་འགྱོ་མི་འདུག། ད་རྒྱ་ནག་དང་བོད་ཀྱི་འདི་ཚུ་འདི་ཏེ་ད་ལོག་ཤུལ་ཤུལ་བྱུང་བྱུངམ་ཨིན་པས། གཙོ་བོ་འདི་ང་བཅས་ར་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་གནས་ཁྱད་པར་ཅན་འདི་ཚུ་རྒྱ་གར་འཕགས་པའི་ཡུལ་ལུ་འདུག། རྒྱ་གར་འཕགས་པའི་ཡུལ་ལུ་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་གནས་བཤད་འདྲཝ་མ་འདྲཝ་ལེ་ཤ་ཅིག་ར་འདུག་ལགས་རོ། རྒྱ་ནག་གིས་བྲིས་བྲིས་ཀྱི་གནས་བཤད། རྒྱ་གར་ཁོང་ར་གིས་བྲིས་བྲིས་ཀྱི་གནས་བཤད། བོད་པ་གིས་བྲིས་བྲིས་ཀྱི་གནས་བཤད་ཨིན་མས། ད་ཨ་ནི་ཚུ་ཆ་མཉམ་ཚུ་གཅིག་ཏུ་བསྡུས་ཏེ་གིས་སྦེ་ཏེ་ལོག་ང་བཅས་ཀྱི་རྫོང་ཁ་གི་ཁ་སྐད་ནང་ལུ་ཡང་ཏེ་བཟོ་སྟེ་གིས་སྦེ་འདུག་ལགས། ད་ཨ་ནི་གི་ཐོག་ལས་སྦེ་ང་བཅས་ར་འབྲུགཔ་འདི་ཚུ་ལུ་ད་ང་གིས་གོ་བ་བརྡ་སྤྲོད་ཅིག་འབད་ཚུགས་པ་ཅིན་ཟེར་ཏེ་རེ་རེ་གཉིས་གཉིས་ཀྱིས་ང་ལུ་སླབ་ཡང་སླབ་དེས་ལགས། ད་ང་གིས་དུས་ཚོད་ཅིག་ལེགས་ཤོམ་སྦེ་མ་ཐོབ་པར་ད་ཨ་ནེམ་ག་ར་གཅིག་ཁར་སླབ་སྟེ་སྡོད་དེ་གིས་སྦེ་ཏེ་འབད་མ་ཚུགས་པ་ཨིན། ད་ཨ་ནི་ང་གིས་ལོག་འཕྲོ་མཐུད་དེ་ཞུ་གེ་ཟེར་ཞུ་ནི། ད་ད་ལྟོ་ནཱ་ལས་མར་ཏེ་བདག་ཅག་གི་སྟོན་པ་སངས་རྒྱས་ནི་གི་སྐབས་སུ་ལུ་དང་པ་ར་བདུད་བཏུལ་དགོ་པ་ཏེ་ལགས། སྲོད་ལ་བདུད་བཏུལ། དགུང་ལུ་མཉམ་པར་བཞག། ཐོ་རངས་ལུ་མངོན་པར་རྫོགས་པར་སངས་རྒྱས་ཟེར། ཨ་ནི་ད་དུས་ཆེན་ལྔ་འཛོམས་དང་དུས་ཆེན་གསུམ་འཛོམས་ཀྱི་ཁྱད་པར་འདི་ཏེ་ཨ་ནི་ལས་ཐོན་ཏེ་འོངམ་ཨིན་ལགས། ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཚེས་15གི་སྲོད་ལུ་ཟེརཝ་ད་གནམ་ས་ར་སོ་ར་གཅིག་ཁར་བདུད་བཏུལ་བཏུལཝ་ཨིན་པས། དེ་ལས་ཆུ་ཚོད་12ལུ་དགུང་ལུ་དེ་ལས་བསམ་གཏན་གྱི་ ཏེ་ད་ང་བཅས་ར་བསམ་གཏན་དང་པོ་གཉིས་པ་གསུམ་པ་བཞི་པ་ཟེར་ཡར་འགྱོ་དགོ་པ་རིམ་པ་བཞིན་དུ། ད་དེ་ཚུ་ཕར་ད་ཆོས་སྐད་ཁོ་ར་གཞུང་འདི་ཚུ་ནང་ལུ་གསུངས་མི་ཡང་གང་ལྟར་ཡང་ཏིང་ངེ་འཛིན་ལུ་མཉམ་པར་བཞག་དགོ་པས་མ། ཏེ་ཏིང་ངེ་འཛིན་ལུ་མཉམ་པར་བཞག་ཞིནམ་ལས་སྦེ་ཏེ་ཐོ་རངས་ཟེར་བའི་སྐབས་སུ་ལུ་ཏེ་དྲོ་པ་ཆུ་ཚོད་གསུམ་དེ་ཅིག་ཁར་ཏེ་སངས་རྒྱས་རྒྱསཔ་ཨིན། ཨ་ནི་འབདཝ་ད་ལུ་ད་ཨ་ནི་དུས་ཆེན་གསུམ་འདི་ཨ་ནཱ་ལུ་འགྱོཝ་ཨིན་མས་པ་ལགས། ཚེས་15གི་ཕྱི་རུ་སྲོད་ལུ་བདུད་བཏུལ། དགུང་ལུ་མཉམ་པར་བཞག། ཐོ་རངས་ལུ་མངོན་པར་རྫོགས་པར་སངས་རྒྱས་ཟེར་གསུམ། ཨ་ནི་གུ་ལུ་དེ་ལས་ཏེ་ང་བཅས་ར་ཟླཝ་བཞི་པའི་གི་ཚེས་15འདི་ལུ་ཏེ་བདག་ཅག་གི་སྟོན་པ་ལུམྦི་ནི་ལུ་སྐུ་འཁྲུངས་འཁྲུངསམ་འབད་ནི་འདི་གིས་ཏེ་འདི་གིས་བཞི། དེ་ལས་རྩྭ་མཆོག་གྲོང་དུ་ལུ་ཟླཝ་བཞི་པའི་གི་ཚེས་15ལུ་དགོངས་པ་མྱ་ངན་ལས་འདས་འདས་འབད་ནི་འདི་གིས་ཨ་ནི་བསྐྱེདཔ་ད་ལུ་ཏེ་དུས་ཆེན་ལྔ་འཛོམས་ཟེར་ཏེ་བརྩིཝ་ཨིན། ཏེ་རོགས་གཞན་འདི་ཚུ་གིས་དུས་ཆེན་གསུམ་འཛོམས་ལོ་ཟེར་བརྩི་མི་འདི་ཚུ་ཨ་ནི་བདུད་བཏུལ་མི་འདི་དང་དགུང་ལུ་མཉམ་པར་བཞག་པ་འདི་མི་བརྩི་བས། ཕྲང་ཕྲང་ར་སངས་རྒྱས་པ་ཟེར་བརྩི་སྟེ་འགྱོཝ་མས་པ་སྨོ་ཤིག་ལགས། ཏེ་སངས་མ་རྒྱས་པའི་ཧེ་མ་ལུ་དང་པ་བདུད་བཏུལ་དགོ་པ་ཏེ། དེ་ལས་དགུང་ལུ་མཉམ་པར་བཞག་དགོ་པ་ཏེ། དེ་ལས་སྦེ་སངས་རྒྱས་དགོ་པ་ཏེ། ཞིབ་ཆ་སྦེ་འགྱོ་བ་ཅིན། ད་ཨ་ནི་ཞིབ་ཆ་སྦེ་མ་འགྱོ་བར་འབདཝ་ད་ལུ་དེ་ལས་ཏེ་སངས་རྒྱས་པའི་གི་དུས་ཆེན། སྐུ་འཁྲུངས་པའི་གི་དུས་ཆེན། ཏེ་མྱ་ངན་ལས་འདས་པའི་དུས་ཆེན་ཟེར་གསུམ་བརྩི་སྟེ་འགྱོཝ་མས། ད་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་དང་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ལུགས་ལས་སྦེ་ཞིབ་ཆ་སྦེ་བརྩི་སྟེ་འགྱོཝ་ད་ལུ་ཚེས་15གི་ཚེ་ཏེ་ཕྱི་རུ་སྲོད་ལུ་བདུད་བཏུལ་བའི་གི་དུས་ཆེན། དགུང་ལུ་མཉམ་པར་བཞག་པའི་དེ་དུས་ཆེན་ཨིན་པས། ཐོ་རངས་ལུ་མངོན་པར་རྫོགས་པར་སངས་རྒྱས་པ་དེ་དུས་ཆེན་ཨིན་མས་པ་ཏེ་དུས་ཁྱད་པར་ཅན། ད་ཨ་ནི་གསུམ་འདི་གུ་ལུ་ཏེ་སྐུ་བལྟམས་པ་དང་མྱ་ངན་ལས་འདས་པ་གཉིས་བསྐྱེདཔ་ད་ལུ་དུས་ཆེན་ལྔ་འཛོམས་ཟེར་འགྱོ་དགོ་མི་འདི་ཨ་ནི་ཨིན་ལགས། ད་ལ་ལུ་ཅིག་གིས་ད་འབྲུག་པ་གིས་དུས་ཆེན་ལྔ་འཛོམས་ཟེར་བརྩིཝ་མས། དེ་ནང་དུས་ཆེན་ལྔ་མེད་ཟེར་མས་པ། དུས་ཆེན་ལྔ་མེད་མི་འདི་ཁོང་ར་ཞིབ་ཆ་སྦེ་མ་བརྩི་གི་ལོ་རྒྱུས་མས་ལགས། སངས་རྒྱས་པ་སོགས་ཅིག་ག་ཅི་ཁ་སྦེ་བརྩི་བཞགཔ་མས། ད་ཨ་ནི་སྦེ་བཞག། ད་དེ་ཚུ་བར་ན་ཁོ་ལུ་ལོ་རྒྱུས་གཞན་ཁར་འགྱོཝ་མས། ད་ནཱ་ཨ་ནི་མཇུག་བསྡུ་དགོ་ས། ད་ཨ་ནི་འབདཝ་ད་ལུ་ཏེ་ད་སངས་མ་རྒྱས་པའི་ཧེ་མ་ལུ་བདག་ཅག་གི་སྟོན་པ་གིས་བདུད་ཐམས་ཅད་ཏེ་ད་བཏུལ་ནི་གི་དོན་དག་ལུ་ད་ཡང་འོད་ཟེར་འཕྲོས་པའི་གི་ད་མཆོད་རྟེན་གྱི་ནང་ལས་ཏེ་ད་ཆ་མཉམ་སྐུ་ལས་འོད་ཟེར་འཕྲོས། བྱང་ཆུབ་ཀྱི་ཤིང་རྫུན་པ་འདི་ཚུ་ཡང་ག་ཡང་བསལ། བདུད་ཀྱི་སྡེ་འདི་ཚུ་ལུ་ད་ང་སངས་རྒྱས་ནི་ཨིན་ཟེར་ཁོང་ལུ་དྲན་སྐུལ་འབད་དགོ་པ་ཏེ་སྨོ་ཤིག། ད་ཨ་ནི་བདུད་ཀྱི་སྡེ་འདི་ཚུ་གིས་མ་ཚོར་བར་སངས་རྒྱས་ད་པ་ཅིན་ཏེ་དེ་མི་བཏུབ་བཏུབ་མས། ད་ང་བཅས་ར་ག་ར་འབད་ས་ཅི་རུང་མཐུན་སྣང་དུ་གྲུབ་སྟེ་གི་སྦེ་ད་སངས་རྒྱས་དགོཔ་ལས་བརྟེན་ཏེ་གི་སྦེ་ད་ཨ་ནི་སྐུ་ལས་འོད་ཟེར་འཕྲོས། འོད་ཟེར་འཕྲོས་པའི་ཤུལ་ལས་བྱང་ཆུབ་ཀྱི་ཤིང་རྫུན་པ་ལེ་ཤ་ཡོདཔ་ད་ལུ་བྱང་ཆུབ་ཀྱི་ཤིང་རྫུན་པ་ཆ་མཉམ་ར་མེ་གིས་འཚིག། ཏེ་བྱང་ཆུབ་ཀྱི་ཤིང་ངོ་མ་འདི་རྐྱངམ་ཅིག་ལུས། ད་དེ་ལས་ཨ་ནཱ་ལས་བདུད་ཀྱི་སྡེ་འདི་ཚུ་ལུ་ད་ང་ད་ནངས་པ་དྲོ་པ་ཐོ་རངས་ལུ་སངས་རྒྱས་ནི་ཨིན་སྨ་རེ་ཟེར་གོ་ལས་ཏེ་ཁོང་ལུ་ད་ཨ་ནི་གི་ཏེ་དྲན་གསོ་བའི་སྒང་ལས་ད་ཨ་ནཱ་ལས་ཏེ་བདུད་ཀྱི་དམག་འདི་ཚུ་ཝའི་ཝའི་ད་འབདན་ད་འབདན་ང་བཅས་དེ་སྦེ་སྡོད་ལོང་མིན་ནུག་སྨ་རེ། ད་གཞོན་ནུ་དོན་ཀུན་གྲུབ་པ་སངས་རྒྱས་ནི་ཟེར་ཨིན་མས་པ། ད་ཁོ་སངས་རྒྱས་ད་པ་ཅིན་སྐྱེ་ས་སྐྱེ་ད་ཟེར། སེམས་ཅན་དཔག་ཏུ་མེད་པ་ཅིག་འཁོར་བ་ལས་འདྲེན་ད་ཟེར། དེ་ལས་ང་བཅས་ཆ་ཁྱབ་ལཱ་ཁག་རྐྱབ་འོང་ཟེར་ཨིན་མས། ད་ཨ་ནི་སྦེ་འབད་དེ་འབད་གོ་ལས་ད་བདུད་ཀྱི་དམག་འདི་ཚུ་ཆ་མཉམ་ར་འོང་། ད་ཨ་ནཱ་ལུ་ཏེ་བདག་ཅག་གི་སྟོན་པའི་སྐོར་ར་རྐྱབ། ཁྱོད་སངས་ག་ཅི་ལས་ག་ཅི་ལས་བརྟེན་ཏེ་རྒྱས་དགོཔ་སྨོ་ཟེར། སངས་རྒྱས་ནི་མེད་ཟེར་རྙོག་དྲ་བཤད། ཏེ་ཁྱོད་སངས་རྒྱས་པ་ཅིན་ང་བཅས་ཀྱིས་ཁྱོད་མི་བཞག་ཟེར་ཏེ་འབདཝ་ད་ལུ་ཨ་ནཱ་ལུ་ཏེ་རྗེ་བཙུན་སྒྲོལ་མ་བྱོན་ཏེ་གི་སྦེ་བཞད་པ་བགེགས་ཀྱི་བཞད་པ་ཟེར་གོ་ལ་ཅིག་ད་ཧ་ཧ་ཧི་ཧི་ཟེར་ཏེ་བཞད་སྒྲ་གནམ་མེད་ས་མེད་ཀྱི་ཏེ་འཇིགས་སྒྲ། ད་ཨ་ནི་འདི་ཚུ་གསུང་གི་བཞད་པ་བགེགས་འདི་ཚུ་བཞད་དེ་གི་སྦེ་ཏེ་བདུད་འདི་ཚུ་ཨ་ནི་རྗེ་བཙུན་སྒྲོལ་མའི་གི་ཏེ་གསུང་སྐད་འདི་གོ་ཅི་ཨིན་མས། དེ་ལས་ཏེ་ཆ་མཉམ་ར་མར་ས་ལུ་འགྱེལ་དྲན་མེད་འགྱེལ་ཨ་ནི་སྦེ་ཏེ་འགྱོ་སྟེ་གི་སྦེ་དེ་ལས་སྟོན་པ་ཏེ་ཁོ་ར་ཏེ་ད་ཁྲོ་བོ་མི་གཡོ་བ་གི་སྐུ་རུ་བཞེངས་ཏེ་གི་སྦེ་བདུད་ཀྱི་སྡེ་ཐམས་ཅད་ཆ་མཉམ་ར་ཕྱེ་མ་འཐག་པའི་གི་ཏིང་ངེ་འཛིན་ཟེར་མི་འདི་ལུ་མཉམ་པར་བཞུགས་ཏེ་གི་སྦེ་ཏེ་དང་པ་ར་བདུད་ཀྱི་སྡེ་བཅོམ་བཅོམ་ཨིན་ཟེར་མས་ལགས། ད་ཨ་ནི་བདུད་ཀྱི་སྡེ་བཅོམ་ཞིནམ་ཏེ་དེ་ལས་ལོག་མར་བྱང་ཆུབ་སྙིང་པོའི་གི་སྤོ་ལུ་དེ་ལས་ཏེ་བྱང་ཆུབ་ཤིང་གི་རྩ་བ་ལུ་བཞུགས་ཏེ་གི་སྦེ་ཏེ་ད་སངས་རྒྱས་རྒྱས་པའི་ལོ་རྒྱུས་ཨིན་མས་ལགས། ད་སངས་རྒྱས་པའི་སྒང་ལས་ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་སྔགས་ནང་ལས་འབད་བ་ཅིན་ཁོ་དེ་བཞིན་གཤེགས་པ་མི་བསྐྱོད་པའི་གི་ངོ་བོ་མི་བསྐྱོད་པ་དང་གཉིས་སུ་མེད་པར་གྱུར་ཏེ་གི་སྦེ་སངས་རྒྱས་རྒྱསཔ་ཨིན་ཟེར། ད་ཨ་ནི་སངས་རྒྱས་པའི་གི་ཚེ་ནང་ལུ་ད་ཨ་ནཱ་ལས་ཏེ་ལྷ་མོ་སྒྲོལ་མ་གིས་ཏེ་རྗེ་བཙུན་སྒྲོལ་མ་གིས་དེ་ལས་ཏེ་ང་བཅས་ར་བཀྲ་ཤིས་པའི་ལྷ་མོ་རྟགས་བརྒྱད་རྫས་བརྒྱད་ལ་སོགས་པ་ཐོབ་པའི་གི་ལྷ་མོ་དཔག་ཏུ་མེད་པ་ལུ་སྤྲུལ་ཏེ་གི་སྦེ་ཏེ་ད་སྟོན་པ་སངས་རྒྱས་ཚར་ཅིག་མཆོད་པ་ཕུལ་མི་འདི་རྗེ་བཙུན་སྒྲོལ་མ་མས་ལགས། ད་ཨ་ནི་རྗེ་བཙུན་སྒྲོལ་མ་གིས་མཆོད་པ་ཕུལཝ་ལས་བརྟེན་ཏེ་གི་སྦེ་ཏེ་སྒྲོལ་མའི་གི་སྔགས་ཀྱི་རྒྱས་པ་འདི་ཚུ་ད་ཨ་ནི་སྦེ་གསུངས་གསུངསམ་ཨིན་ཟེར་ལོ་རྒྱུས་ནང་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ཟེར་ཏེ་རིམ་པ་བཞིན་དུ་ཏེ་ད་ནཱ་ལས་མར་ད་ང་བཅས་ར་སྒྲོལ་མའི་གི་རྒྱུད་ཀྱི་བྱུང་བ་འདི་ཚུ་ཏེ་ག་དེ་སྦེ་བྱུང་ཡི་ག་གི་ལོ་རྒྱུས་མས་པ། ཏེ་སྟོན་པ་བཅོམ་ལྡན་འདས་ཀྱིས་གསུང་ཐངས་འདི་ཨ་ནི་སྦེ་གསུངས་གསུངསམ་མས། སངས་རྒྱས་པའི་སྐབས་ལུ་རྗེ་བཙུན་སྒྲོལ་མ་གིས་ཏེ་ད་བསྟན་པ་གི་ཞབས་ཕྱི་ཞུ་གྲོགས་རམ་མཛད། ཏེ་དང་པ་བདུད་འདི་ཚུ་བཏུལ་ཡི་གི། དེ་ལས་སངས་རྒྱས་ཚར་གྱི་རྗེས་སུ་ལུ་དེ་ལས་སངས་རྒྱས་ལུ་མཆོད་པ་དང་པ་ཡང་རྗེ་བཙུན་སྒྲོལ་མ་གིས་ད་ཨ་ནི་སྦེ་ཕུལ་འབདཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་སྒྲོལ་མའི་གི་སྔགས་ཀྱི་འདི་ཚུ་རྒྱས་པ་གསུངས་གསུངསམ་ཨིན། དེ་ལས་ཨ་ནཱ་མར་ཏེ་སྟོན་པ་བཅོམ་ལྡན་འདས་ཀྱིས་རྗེ་བཙུན་སྒྲོལ་མ་ལུ་དེ་ལས་ཏེ་རྒྱལ་བ་རིགས་དྲུག་གི་དཀྱིལ་འཁོར་རིགས་དྲུག་ཟེར་བ་ཅིན་རྒྱལ་བ་རིགས་ལྔའི་གུ་ལུ་ཏེ་ད་གྲུབ་པ་རྡོ་རྗེ་འཆང་གི་ད་ཨ་ནི་འདི་ཚུ་ ཏེ་དཀྱིལ་འཁོར་འདི་ཚུ་རྒྱས་པར་བསྟན་ཏེ་གི་སྦེ་ཏེ་ད་ཨ་ནི་རྗེ་བཙུན་སྒྲོལ་མའི་གི་རྒྱུད་ཁོ་ར་གིས་གསུངས་མི་གི་འདི་ཚུ་ཏེ་མི་ནུབ་པར་ཏེ་ད་འཇིག་རྟེན་གྱི་ཁམས་འདི་ནང་ལུ་ནུབ་པ་མེད་པར་སྦེ་བཞག་ནི་གི་དོན་དག་ལུ་དེ་ལས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཏེ་ད་སྒྲོལ་མའི་གི་རྒྱུད་སྟོན་ནི་སྦེ་སངས་རྒྱས་ཀྱིས་ཐུགས་རྗེ་གནང་སྟེ་གི་སྦེ་ད་ཨ་ནི་སྦེ་སངས་རྒྱས་དང་བྱང་ཆུབ་སེམས་དཔའི་ཚོགས་ཆ་མཉམ་ར་ཏེ་ཡར་རི་བོ་པོ་ཏ་ལ་ལུ་བྱོན། ད་ཨ་ནི་རི་བོ་པོ་ཏ་ལ་ལུ་བྱོན་ཞིནམ་ལས་ཨ་ནཱ་ལུ་ལྷ་ཀླུ་གནོད་སྦྱིན་དྲི་ཟ་ལ་སོགས་པ་འགྲོ་བ་གྲངས་མེད་ཚད་མེད་ཅིག་ད་ཨ་ནཱ་ལུ་ཏེ་ད་སྒྲོལ་མའི་གི་སྒོ་ལས་དབང་བསྐུར། ཏེ་དེ་ལས་ཨ་ནཱ་མར་གཙོ་བོ་སྒྲོལ་མའི་གི་རྒྱུད་འདི་ཚུ་བཤད་དེ་གི་སྦེ་ཏེ་སྒྲོལ་མའི་རྒྱུད་རྐྱངམ་ཅིག་གིས་མི་དོ་བར་ཏེ་གསང་སྔགས་ཀྱི་ཐེག་པ་སྣ་ཚོགས་ཅིག་གསུངས་ཞིནམ་ལས་ཏེ་ཨ་ནི་ལྷ་ཀླུ་མི་དྲི་ཟ་ལ་སོགས་པ་ཆ་མཉམ་ཏེ་དངོས་གྲུབ་ཏེ་དེ་གོ་མི་མིན་ནུག་ལགས། ལྷ་ཀླུ་གནོད་སྦྱིན་དྲི་ཟ་འདི་ཚུ་ལུ་ཏེ་དང་པ་ར་ཏེ་གསང་སྔགས་ཀྱི་ཆོས་འཁོར་བསྐོར་ཏེ་གི་སྦེ་ད་ཨ་ནི་སྦེ་དངོས་གྲུབ་ལུ་བཀོད་ཅི་ཟེར་ལོ་རྒྱུས་མས། ད་ཨ་ནི་ལས་སྦེ་རིམ་པ་བཞིན་དུ་ཏེ་ཕྱག་ན་རྡོ་རྗེ་ལུ་ཏེ་གསང་སྔགས་ཀྱི་རྒྱུད་འདི་ཚུ་ཆ་མཉམ་ར་གཏད། ད་ཁྱོད་ཀྱིས་བདག་པོ་རྐྱབ་དགོ་སྨ་རེ་ཟེར། ད་མ་འོངས་པ་ན་གསང་སྔགས་ཀྱི་རྒྱུད་སྡེ་འདི་ད་ཁྱོད་ཀྱིས་ཉམས་མ་བཅུག། དར་ཞིང་རྒྱས་བཅུག། བསྟན་འཛིན་གྱི་སྐྱེས་བུ་གསང་སྔགས་ཀྱི་བསྟན་པ་འཛིན་པའི་སྐྱེས་བུ་འདི་ཚུ་ལུ་ཁྱོད་ཀྱིས་སྲུང་སྐྱོབ་འབད་དགོ་ཟེར། ད་ཨ་ནི་ལས་སྦེ་ཏེ་སྟོན་པ་བཅོམ་ལྡན་འདས་ཀྱིས་བཀའ་གནང་། ད་ཨ་ནི་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་མི་ཡི་གི་འཇིག་རྟེན་ནང་ལུ་ཏེ་ད་རྒྱུད་ཐམས་ཅད་ནུབ་མ་བཅུག་པར་ད་ད་ལྟ་གི་བར་དུ་ལས་གསང་སྔགས་ཀྱི་ད་ང་བཅས་ར་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་མེད་ཀྱི་རྒྱུད་ལ་སོགས་པ་ཏེ་ད་ཨ་ནི་སྦེ་ཏེ་ད་མི་ནུབ་པར་ཡོད་མི་འདི་ཏེ་ད་སྟོན་པ་བཅོམ་ལྡན་འདས་ཀྱིས་ཕྱག་ན་རྡོ་རྗེ་ལུ་བཀའ་གཏད་དེ་གི་སྦེ་ཏེ་སྒྲོལ་མའི་གི་རྒྱུད་གཙོ་བོ་གྱུར་པའི་གི་ད་ཨ་ནི་འདི་ཚུ་ད་ལྟོ་ཚུན་ཚོད་མ་ཉམས་པར་ཡོད་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཨིན་མས། ད་ཨ་ནི་འདི་ཚུ་སྤྱིར་བཏང་ང་བཅས་ར་སྒྲོལ་མའི་རྒྱུད་རྐྱངམ་ཅིག་མེན། གསང་སྔགས་ཀྱི་ཐེག་པ་སྤྱིར་བཏང་བྱུང་བའི་ལོ་རྒྱུས་ག་ཡང་དེ་སྦེ་ར་ཨིན་མས་ལགས། ད་ད་རེས་ཨ་ནཱ་བཞག་དགོཔ་ཅིག་འདུག། ང་བལྟ་བ་ཅིན་ད་ད་རེས་ཨ་ནི་རྒྱུད་ཀྱི་བྱུང་བ་འདི་ཨ་ཙི་ཙི་མཇུག་བསྡུ་མི་ཚུགས་ནི་མས། ད་ཨ་ནཱ་ལས་མར་འབད་ཞིནམ་ལས་ད་ང་བཅས་ར་རིམ་པ་བཞིན་དུ་ད་རྗེ་བཙུན་སྒྲོལ་མ་གི་ཁོ་ར་མི་ཚེ་ད་ད་ལྟོ་ཚུན་ཚོད་སྒྲོལ་མའི་གི་རྒྱུད་ག་དེ་སྦེ་བྱུང་ཡི་ག་གི་ལོ་རྒྱུས་ཨིན་མས་སྨ་རེ་ལགས། སྒྲོལ་མ་ཟེར་མི་ག་དེ་སྦེ་བྱུང་ཡི་ག། དེ་ལས་སྒྲོལ་མ་དང་འབྲེལ་བའི་གི་སྒྲོལ་མའི་གི་རྒྱུད་འདི་ཚུ་ག་དེ་སྦེ་བྱུང་ཡི་ག་གི་ད་ལོ་རྒྱུས་འདི་ད་རེས་མཚམས་ཨ་ནཱ་བཞག། ད་ནངས་པ་ནཱ་ལས་ཕར་འབད་ཞིནམ་ལས་རྗེ་བཙུན་སྒྲོལ་མ་མོ་ར་ད་ལྷག་པར་དུ་མོ་རའི་གི་ཆེ་བ་གི་རྣམ་ཐར་འདི་བཤད་པའི་སྐབས་ལུ་གཙོ་བོ་འདི་འཇིགས་པ་8་དང་16་ཟེར་རྩི་ནི་ཡོད། འཇིགས་པ་8་ལས་ག་དེ་སྦེ་སྐྱོབ་ཅི་ག། འཇིགས་པ་16་ལས་ག་དེ་སྦེ་སྐྱོབ་ཅི་ག། དེ་ཚུ་ཧེ་མ་གི་གཏམ་རྒྱུད་དང་སྦྱར་ཏེ་གི་སྦེ་བཤད་འོངམ་ད་ལུ་ཏེ་ཧེ་མ་བྱུང་དོ་བཟུམ་སྦེ་ཏེ་ད་རེས་ནངས་པ་ཡང་ང་བཅས་ར་གི་ཏེ་རང་གི་དད་པ་དང་ཡིད་ཆེས་མོས་གུས་འདི་ཚུ་ཡོད་པ་ཅིན་རྗེ་བཙུན་སྒྲོལ་མའི་ཐུགས་རྗེ་ལུ་ཧེ་མ་བྱིན་རླབས་ཆེ་ད་སྒྲོལ་མ་བྱིན་རླབས་ཉམས་སོ་ནུག་ཟེར་མེད་པ་ལགས། ཨིན་མས། རྗེ་བཙུན་སྒྲོལ་མའི་གི་ཐུགས་རྗེ་འདི་དུས་གསུམ་ལུ་འགྱུར་བ་མེད་པ་ཨིན། འདས་པའི་གི་དུས་ན་ཡོད་པའི་གི་བྱིན་རླབས་དངོས་གྲུབ་འདི་ད་ལྟ་བ་ལུ་ཡང་བྱུང་། ད་ལྟ་བ་ལུ་ཡོད་མི་འདི་མ་འོངས་པ་ན་ཡང་རྗེ་བཙུན་སྒྲོལ་མ་ལུ་དད་པར་འོང་། ད་རྗེ་བཙུན་སྒྲོལ་མ་ལུ་དངོས་གྲུབ་བྱུང་མ་བྱུང་བྱིན་རླབས་འཇུག་མ་འཇུག་ཟེར་མི་འདི་ང་བཅས་ར་གསོལ་བ་བཏབ་པ་པོ་འདི་ཚུ་གི་མོས་གུས་དད་པ་དམ་ཚིག་ལུ་རག་ལས་ནི་མ་གཏོགས་ཅིག་སྒྲོལ་མ་ད་སྒྲོལ་མའི་ད་ནི་སུ་མིན་ནུག་སྨ་རེ། ཧེ་མ་འབད་ས་བྱིན་རླབས་ཡོད་པའི་ད་སྐབས་ཅིག་ལས་ཏེ་མོ་ཡང་ཏེ་ད་དགུང་ལོ་ཡར་བགྲེས་ད་བྱིན་རླབས་ཟེར་མིན་ནུག་ཟེར་ལོ་རྒྱུས་དེ་སྦེ་མེན་ལགས། སྒྲོལ་མ་ཟེར་མི་འདི་དུས་གསུམ་འགྱུར་བ་མེད་པ་སྐྱེ་འཆི་འགྲོ་རྒྱུ་མེད་པའི་སྐུ། དུས་གསུམ་སངས་རྒྱས་ཐམས་ཅད་ཀྱི་ཡུམ་ལུ་སངས་རྒྱས་ཚར་ཚརཝ་ཨིན་པས། ཁོང་ལུ་སྐྱེ་ནི་མེད། ཤི་ནི་མེད། རྒས་ནི་མེད། ན་ནི་མེད། ཚ་ནི་མེད། ད་གཙོ་བོ་ང་བཅས་ར་སྒྲུབ་པ་པོ་རྗེས་སུ་འཇུག་མི་འདི་ཚུ་གིས་ཏེ་བྱིན་རླབས་དང་དངོས་གྲུབ་འདི་ཐོབ་དགོ་པ་ཅིན་ཏེ་སྒྲོལ་མའི་གི་དམ་ཚིག་ལུ་གནས། ཚུལ་བཞིན་དུ་སྒྲུབ། དད་པ་མོས་གུས་སྒྲོལ་མའི་གི་ཁུངས་རྒྱུ་མཚན་རྣམ་ཐར་འདི་ཚུ་ལུ་ཏེ་དང་པ་རང་གིས་ཤེས། དེ་ལུ་དད་པ་བསྐྱེད། ཏེ་རིམ་པ་བཞིན་དུ་ཉམས་སུ་ལེན་གསོལ་བ་བཏབ་པ་ཅིན་བྱིན་རླབས་ལུ་དངོས་གྲུབ་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། དཔེར་ན་ལུ་ནམ་མཁའ་ལས་མར་ཤར་མི་གི་ཉིམ་འདི་གིས་ང་ཨ་ནཱ་ལུ་ཤར་ནི་ཨ་ནཱ་ལུ་མི་ཤར་ཟེར། ཉིམ་ལུ་ཆགས་སྡང་ཉོ་ཧོར་ག་ནི་ཡང་མེད་ས་ཅི་རུང་རང་ཁ་བྱང་ཁ་ཐུག་བསྟན་ཏེ་གི་ཡར་སོང་པ་ཅིན་ཉིམ་མི་ཕོག་པས་ཏེ། དེ་ཨ་ནི་ཉི་མའི་གི་སྐྱོན་མེན་མས་པ། བྱང་བསྟན་ཕུར་པ་ཉི་སྐུ་འདྲ་ཟེར་བའི་སྐབས་སུ་ལུ་ད་ཁ་བྱང་ལུ་བསྟན་པའི་གི་བྱ་ཁུ་དེ་ནང་ཉིམ་མ་པ་ལས་མི་ཕོག་ཟེར་མས། ཨ་ནི་ཉིམ་གི་སྐྱོན་མེན་པ་ཅིན་བྱ་ཁུ་ཁོ་རའི་གི་སྐྱོན་མས་པ། བྱ་ཁུ་ཁོ་ར་ཁ་བསྟན་ས་ནོར་སོང་ནི་དེ་གིས། ཨ་ནི་བཟུམ་སྦེ་ད་སྒྲོལ་མ་གི་བྱིན་རླབས་མི་འཇུག་པས་ལོ། ད་ཐུགས་རྗེ་མིན་ནུག་ཟེར་མི་འདི་སྒྲོལ་མའི་གི་སྐྱོན་མེན་པ་ཅིན་ད་རང་གིས་གསོལ་བ་བཏབ་པ་པོ་གི་མོས་གུས་ཀྱིས་མ་ལྕོགས། དད་པ་གིས་མ་ལྕོགས། ཉམས་ལེན་གྱི་བརྩོན་འགྲུས་ཀྱིས་མ་ལྕོགས་པར་ཡར་སོང་མ་གཏོགས་ཅིག་པོ་རྗེ་བཙུན་སྒྲོལ་མའི་གི་ཐུགས་རྗེ་ལུ་ཉེ་རིང་མེད། ཡུན་རིང་ཐུང་མེད། རྒྱང་རིང་ཐུང་མེད། བྱིན་རླབས་ལུ་རྒྱང་རིང་ཐུང་མེད་ང་། ཨིན་མས། གསོལ་བ་བཏབ་པ་ཅིན་ག་ཏེ་བཏབ་ས་ལུ་དེ་ནང་ལུ་ཏེ་རྗེ་བཙུན་སྒྲོལ་མ་ཟེར་མི་འདི་ཏེ་ད་སྐད་ཅིག་སྐད་ཅིག་གིས་ཏེ་ད་སེམས་ཅན་གྱི་འགྲོ་དོན་མཛད་མ་སྤྱན་གཉིས་སྐད་ཅིག་གློག་ལྟར་འདྲ་མ་འཇིག་རྟེན་གསུམ་གྱི་ཆུ་སྐྱེས་ཞལ་གྱི་ཟེར་བའི་སྐབས་སུ་ལུ་ད་ནམ་མཁའ་ལས་གློག་འཁྱུགཔ་ད་ལུ་དུས་ཚོད་ག་དེམ་ཅིག་འགོརཝ་མས། ཨ་ནེམ་ཅིག་ལས་བ་དེ་བ་མགྱོགས་པའི་རྗེ་བཙུན་སྒྲོལ་མའི་གི་ཕྲིན་ལས་དང་བྱིན་རླབས་འཇུག་པའི་ཨིན་ཟེར། ད་དེ་ཚུ་མར་འོག་ལས་ཏེ་སྒྲོལ་མ་21་གི་སྐོར་བཤད་པའི་གི་སྐབས་ལུ་ཐོན་འོང་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཡང་ང་བཅས་ཀྱིས་ཡར་ལས་མར་འགོ་བཙུགས། ད་ནཱ་ལས་མར་ལྟ་བུ་ན་བུ་ད་ང་གིས་འབད་མི་ཚུགས་པས་ལགས། ཏེ་དུས་ཚོད་དང་འཁྲིལ་འཁྲིལ་དུས་ཚོད་ཐོབ་ཅི་ཐོབ་ཅི་ཏེ་གནམ་མེད་ས་མེད་ཡུན་རིངམོ་སྦེ་མི་བཞག། ཏེ་ནཱ་ཆོས་བཤད་ཀྱི་ལས་རིམ་ལེ་ཤ་ཡོདཔ་ལས་བརྟེན་ཏེ་གིས་ད་ཏེ་དུས་ཚོད་གཅིག་གུ་རུ་བསྐྱལ་ཏེ་འགྱོ་ར་མི་བཏུབ་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྒྲོལ་མའི་གི་རྒྱུད་ཀྱི་དེ་ཚུ་འབྱུང་ཁུངས་དེ་ཚུ་བཤད་དགོ་མི་འདི་ང་ར་སྒྲོལ་མའི་གི་མཁས་མཆོག་ག་ནི་ཡང་མེན་ལགས། ཏེ་ཨིན་རུང་ཡང་ཕར་དང་ཚུར་ལས་རུང་སྔོན་བྱོན་རྒྱལ་བ་གོང་མའི་གི་གསུང་རབ་དེ་ཚུ་མཇལ། དེ་གི་ཁུངས་འདི་ཚུ་ག་ཏེ་ལས་ཕར་ཡོད་མི་འདི་ཚུ་བལྟ་སྦེ་སྦེ་ད་གཙོ་བོ་ཨ་ནི་ཏེ་རྗེ་བཙུན་ཏཱ་ར་ནཱ་ཐ་གིས་མཛད་མི་འདི་ཁུངས་བཅོལ་ས་འདི་ཏེ་ཁོ་གི་འདི་ཞལ་གསལ་ཏོག་ཏོ་འདུག། རྒྱས་བསྡུས་རིང་ཏོག་ཏོ་འདུག། ད་ཨ་ནི་འབདཝ་ད་གཞི་ཨ་ནི་གུ་བཞག། ཏེ་དེ་ནང་ལུ་མ་ཚང་མི་འདི་ཚུ་ད་རུང་སྒྲོལ་མའི་གི་འགྲེལ་པ་འདི་ཚུ་གཞན་དང་གཞན་ང་གིས་མཇལ་ཡི་ཨ་ཙི་རེ། ད་ཨ་ནི་འདི་ཚུ་ནང་ལུ་ཚུར་ཁ་བཀབ་སྟེ་གི་སྦེ་ཏེ་རིམ་པ་བཞིན་དུ་སྦེ་ནཱ་ལས་མར་ཏེ་ཞུ་ནི་གི་རེ་བ་ཨིན། ཏེ་ད་རེས་ཀྱི་སྐབས་སུ་བབ་པ་ཨ་ནེམ་ཅིག་ཨིན་ཟེར་ཞུ་ནི་དང་གཅིག་ཁར་ལུ་ལགས། ཏེ་ད་ང་བཅས་ར་རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་ལུ་ཏེ་སེམས་ཅན་ཐམས་ཅད་ལུ་འཇུག་སྟེ་གི་སྦེ་ཏེ་སེམས་ཅན་ཐམས་ཅད་གནས་སྐབས་འཇིགས་པ་བརྒྱད་དང་16་ལས་གྲོལ། ཏེ་མཐར་ཐུག་རྗེ་བཙུན་སྒྲོལ་མའི་གི་གོ་འཕང་ཐོབ་ནི་གི་སྨོན་ལམ་ང་བཅས་ར་གིས་བཏབ་དགོ་ཟེར་ཞུ་ནི་ལགས་སོ་ལགས། བཀའ་དྲིན་ཆེ།